ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རེས་སྐབས་ཅིག་ཏེ་ད་གསོ་བ་ལྷན་ཁག་གི་འགོ་འདྲེན་ཐོག་ལས་ཏེ་ད་རྒྱལ་ཡོངས་ཀེན་སར་བཀག་ཐབས་ཀྱི་ལས་རིམ་ཏེ་ད་ཟེར་ཏེ་ད་གཙོ་བོ་ར་ཏེ་ཀེན་སར་བཀག་ཐབས་ཀྱི་དོན་ལུ་ཏེ་ལས་རིམ་ཅིག་འགོ་འདྲེན་འཐབ་བཞིན་དུ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཀེན་སར་དང་འབྲེལ་བའི་ནད་གཞི་གི་སྐོར་ལས་ཏེ་གོ་བ་བརྡ་སྤྲོད་འབད་ཐབས་ལུ་དམིགས་ཏེ་གིས་སྦེ་དམིགས་བསལ་གྱི་ཏེ་ལས་རིམ་ཅིག་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་གཙོ་བོ་ར་ཏེ་ཧེཌ་ཨེན་ནེཀ་ཀེན་སར་ཟེར་སླབ་མས་ལགས། ཨིང་སྐད་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་མགུ་ཏོ་དང་ཨོལ་ལྐོག་དང་འབྲེལ་བའི་གི་ཀེན་སར་གུ་ལུ་དམིགས་ཏེ་གིས་སྦེ་ད་རེས་ཏེ་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྫོང་ཁག་21་མས། དེ་བཟུམ་སྦེ་ར་ཏེ་རྒེད་འོག་སྨན་ཁང་གི་ནང་ལས་ཏེ་ད་སྨན་དཔྱད་པ་དེ་ཚུ་ཏེ་ད་དེ་ཚུ་ལུ་ཏེ་ད་ནཱ་ད་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་ཚོགས་སྡེ་སྨན་ཁང་ནང་ལས་ཏེ་དྲུང་འཚོ་ཕུརབ་ཚེ་རིང་དང་དེ་བཟུམ་སྦེ་ར་དྲུང་འཚོ་རྒན་གཉིས་ཀྱིས་སྦེ་ཏེ་ད་གསོ་བའི་ལས་བྱེདཔ་དེ་ཚུ་ལུ་ཏེ་ཀེན་སར་བརྟག་ཞིབ་ཀྱི་ཏེ་ད་སྦྱོང་བརྡར་ཅིག་ཏེ་ཕུལ་བཞིན་དུ་འདུག་ཟེར་ཞུ་ནི་ཨིན་ལགས། ཏེ་དེ་ཚུ་གཙོ་བོ་ར་ཏེ་ཀེན་སར་བརྟག་ཞིབ་ཀྱི་དོན་ལུ་ཏེ་ག་དེ་སྦེ་ཨིན་ན་རྒྱལ་ཡོངས་ནང་ལུ་ར་ཏེ་བརྟག་ཞིབ་འབད་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི་ལགས། དེ་ཚུ་ལུ་དམིགས་ཏེ་གིས་སྦེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་དེ་ཚུ་གི་སྐོར་ལས་ག་དེ་སྦེ་ཨིན་ན་གོ་བ་བརྡ་སྤྲོད་ཕུལ་ཐབས་ལུ་དམིགས་ཏེ་གིས་སྦེ་ཏེ་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ལས་རིམ་ནང་ལུ་ཏེ་དྲུང་འཚོ་ག་བྱོན་གནང་སྟེ་གིས་སྦེ་ཡོད་ཟེར་བ་ཅིན་ཏེ་དང་པ་ར་ཏེ་ད་སོ་དང་ཁའི་ཏེ་སྨན་དཔྱད་ཀྱི་མཁས་མཆོག་ཏེ་དྲུང་འཚོ་རྒན་ད་གིས་ཏེ་གྲལ་གཏོགས་མཛད་གནང་སྟེ་གིས་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་རེས་ཀྱི་ལས་རིམ་ནང་ལུ་ཅིག་འདི་ཏེ་ད་དྲུང་འཚོ་ཕུརབ་ཚེ་རིང་ཏེ་ད་སྐྱོ་རྣམ་ཅོ་ཧ་པ་ཁ་གི་ཏེ་མཁས་མཆོག་ཨིན་གཤག་བཅོས་མཁས་མཆོག་ཨིན་པ་གིས་མ་ཚད་ཏེ་ཧེཌ་ཨེན་ནེཀ་ཀེན་སར་གྱི་ཏེ་ད་གཤག་བཅོས་མཁས་མཆོག་ཅིག་ཨིན་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་ནང་ལུ་ཏེ་དམིགས་བསལ་གྱི་དུས་ཚོད་བཏོན་ཏེ་གིས་སྦེ་ཏེ་གྲལ་གཏོགས་མཛད་གནང་མི་དེ་ལུ་ཏེ་ནཱ་དྲུང་འཚོ་གཉིས་ཆ་ར་ལུ་ཧིང་གི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་དེ་ག་ར་འབད་རུང་བྱོན་གནང་ནི་གི་ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ད་རེས་ཚུན་ཚོད་ཀྱི་རིང་ལུ་ཏེ་རྒྱབ་སྐྱོར་གནང་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ཏེ་ཧིང་གི་གཏིང་ལས་ར་ང་བཅས་ཁ་ཐུག་ལས་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱི་ཏེ་ད་རྒྱལ་ཡོངས་ཀྱི་གནས་ཚད་ནང་ར་ཏེ་ཀེན་སར་གྱི་ནད་གཞི་ཡོད་ག་མེད་ག་བརྟག་ཞིབ་ཏེ་ད་བཀག་ཐབས་ཀྱི་ལས་རིམ་བཟུམ་ཅིག་སྦེ་ཏེ་ད་འགོ་འདྲེན་འཐབ་བཞིན་དུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཏེ་དམིགས་བསལ་གྱི་གོ་བ་བརྡ་སྤྲོད་བཟུམ་ཅིག་སྦེ་དེ་སྦེ་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དང་པ་ར་ཏེ་ད་དྲུང་འཚོ་རྒན་ལུ་ཞུ་གེ་ཟེར་ཞུ་ནི་ལགས། ད་ཅི་འདི་ད་རྒྱལ་ཡོངས་ཀྱི་གནས་ཚད་ནང་ལུ་ར་ཏེ་ད་ཀེན་སར་ཡོད་ག་མེད་ག་བརྟག་ཞིབ་ཀྱི་དོན་ལུ་ད་རེས་ཏེ་གསོ་བ་ལྷན་ཁག་གི་འགོ་འདྲེན་ཐོག་ལས་ཏེ་ད་ཀེན་སར་བཀག་ཐབས་ཀྱི་ལས་རིམ་ཅིག་ཏེ་ད་འགོ་འདྲེན་འཐབ་བཞིན་དུ་འདུག་ཟེར་ཞུ་ནི་ལགས། དམིགས་བསལ་གྱི་ད་དེ་ཡང་ཏེ་ད་རྫོང་ཁག་21་གི་དྲུང་འཚོ་དེ་བཟུམ་སྦེ་ར་ཏེ་གསོ་བའི་གི་ལས་བྱེདཔ་དེ་ཚུ་ག་ར་ལུ་ཏེ་བརྟག་ཞིབ་ཀྱི་སྦྱོང་བརྡར་ཅིག་ཕུལ་བཞིན་དུ་འདུག་ཟེར་ཞུ་ནི་ལགས། དང་པ་ར་དེའི་སྐོར་ལས་ཅིག་ཏེ་གསལ་ཏོག་ཏོ་སྦེ་ལས་རིམ་གཟིགས་མི་ཆ་ཁྱབ་ཀྱིས་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། དེའི་སྐོར་ལས་ཅིག་གསུང་གནང་། ལགས། དང་པ་ར་ད་རྒྱང་བསྒྲགས་དྲུང་འཚོ་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་ལུ་ཁྲིག་ཁྲི་སྦེ་ར་ད་གོ་བ་བརྡ་སྤྲོད་ཀྱི་གོ་སྐབས་གནང་མི་འདི་ལུ། ཏེ་ང་བཅས་ཀྱི་མི་མང་ལུ་ང་བཅས་ཀྱི་རྒྱང་བསྒྲགས་དྲུང་འཚོ་གི་ཁ་ཐུག་ལས་སྦེ་ང་བཅས་ཀྱི་མི་མང་ལུ་ལྷོད་ཚུགས་པས་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ཧེཌ་ཨེན་ནེཀ་ཀེན་སར་ཟེརཝ་ད་ལུ་ད་རེས་ཀྱི་ང་བཅས་ཀྱི་ལས་རིམ་འདི་ད་ཁ་གི་ཀེན་སར་གྱི་སྐོར་ལས་ལགས། ཁ་གི་ཀེན་སར་གྱི་སྐོར་ལས་ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་ཨིན། ད་ལྟོ་ང་བཅས་ཀྱི་མར་རྫོང་ཁག་རྒྱལ་ཁབ་ཀྱི་རྫོང་ཁག་ལྔ་དེ་ཅིག་ནང་ལུ་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི་ལགས། ལགས། ཏེ་རྫོང་ཁག་ལྔ་དེ་ང་བཅས་མར་བསམ་རྩེ་ལས་འགོ་བཙུགས་ཏེ་བསམ་རྩེ་རྫོང་ཁག་ཆུ་ཁ་རྫོང་ཁག་གསར་སྤང་རྫོང་ཁག་དེ་ལས་དབང་འདུས་ཕོ་བྲང་རྫོང་ཁག་དང་བཀྲ་ཤིས་སྒང་རྫོང་ཁག་ལགས། ལགས་སོ། ད་དེ་ཡང་ང་བཅས་ཀྱིས་འབད་དགོ་མི་ད་གཙོ་དོན་དོན་དག་འདི་ག་ཅི་སྨོ་ཟེར་བ་ཅིན་ང་བཅས་ལུ་ང་བཅས་འབད་ས་ང་བཅས་ཀྱི་ནདཔ་འདི་ཚུ་ཀེན་སར་གྱི་ནདཔ་འདི་ཚུ་ཡོདཔ་ད་ལུ་ཁོང་མང་ཤོས་ར་ཨེཌ་ཝཱནསི་སི་ཊེཇ་ནང་ཡོདཔ་མས་ལགས། ལགས་སོ། ཏེ་འགོ་བཙུགས་པའི་སྒང་ལས་ར་ཡོད་པ་ཅིན་ང་བཅས་ཀྱིས་སྨན་བཅོས་ཁོང་ལུ་ལེགས་ཤོམ་སྦེ་ཕུལ་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ང་བཅས་ཀྱིས་ཌའིག་ནོ་སིསི་ཟེར་སླབ་ཨིན་ལགས། ཏེ་པེ་ཤེནཊ་ཅིག་ཟེརཝ་ད་ང་བཅས་ཀྱི་པེ་ཤེནཊ་གནམ་མེད་ས་མེད་ལེཊ་སྦེ་འོངམ་མས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་པ་རའི་མ་རི་ཧེལཐ་ཀེར་སེན་ཊར་ཚུན་ཚོད་ར་ང་བཅས་ཀྱི་ཨེཆ་ཨེ་གསོ་བའི་གི་ལས་རོགསཔ་དང་དེ་ལས་ང་བཅས་ཀྱི་ཌེན་ཊལ་གྱི་སར་ཇན་དང་སོ་གི་མཁས་མཆོག་དང་དེ་ལས་ཌེན་ཊལ་གྱི་ལས་རོགསཔ་དེ་ལས་ཨེཆ་ཨེ་འདི་ཚུ་དེ་ལས་མེ་ཌི་ཀལ་ཨོཕི་སརསི་ཁོང་ག་ར་ལུ་ང་བཅས་ཀྱིས་ད་ལྟོ་སྦྱོང་བརྡར་བྱིན་མི་འདི་གཅིག་འདི་ཁོང་གི་ཕར་དུས་ཚོད་ཁར་བདའ་ཟུན་ནི་དོན་ལུ་ལགས། ཏེ་ཁོང་གིས་བདའ་ཟུནམ་ཅིག་ཁོང་གིས་གནམ་མེད་ས་མེད་ཕར་དང་ཚུར་དཔེ་འབད་བ་ཅིན་མར་བསམ་རྩེ་རྡོ་ར་ཁ་བཟུམ་ཅིག་ལས་ཨིན་པ་ཅིན་བསམ་རྩེ་དང་བསམ་རྩེ་ལས་ཕུན་ཚོགས་གླིང་ཕུན་ཚོགས་གླིང་ལས་ཨ་ནི་བཟུམ་མ་འབད་བར་རྡོ་ར་ཁ་བཟུམ་ཅིག་ནང་ཨིན་པ་ཅིན་ཁོང་གིས་ཕྲང་ཕྲང་ས་ར་ཨ་ནི་བཟུམ་ཡོད་པ་ཅིན་བརྒྱུད་འཕྲིན་བཏང་སྦེ་ང་བཅས་དང་གཅིག་ཁར་འབྲེལ་བ་འཐབ་ཚུགསཔ་ལགས་ཁོང་གིས། ཨ་ནི་སྦེ་འབདཝ་ད་ལུ་པེ་ཤེནཊ་གི་ཕར་ཝེ་ཊིང་ཊའིམ་གནམ་མེད་ས་མེད་མར་ཕབ་འབད་ནི་གི་དོན་ལུ་གཅིག་ཨ་ནི་ལུ་དམིགས་ཏེ་སྦེ་ང་བཅས་ཀྱིས་ཏེ་འགོ་འདྲེན་ད་ལྟོ་མ་པ་རྒྱལ་ཡོངས་ཀེན་སར་བཀག་ཐབས་ལས་རིམ་གསོ་བ་ལྷན་ཁག་གི་ཁ་ཐུག་ལས་སྦེ་ད་འགོ་འདྲེན་འདི་ཁོང་གིས་འཐབ་འཐབཔ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་དྲུང་འཚོ་ཕུརབ་ཚེ་རིང་ལུ་ཞུ་གེ་ལགས། ད་ཅི་འདི་ད་ལྟོ་ནཱ་དྲུང་འཚོ་རྒན་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། རྒྱལ་ཡོངས་ཀྱི་གནས་ཚད་ནང་ལུ་ར་ཏེ་ཀེན་སར་བཀག་ཐབས་ཀྱི་དོན་ལུ་གསོ་བ་ལྷན་ཁག་གི་ཐོག་ལས་ཏེ་ད་འགོ་འདྲེན་ཐོག་ལས་སྦེ་ཏེ་ད་ གསོ་བའི་ལས་བྱེདཔ་འདི་ཚུ་ལུ་ཏེ་སྦྱོང་བརྡར་ཕུལ་བཞིན་དུ་འདུག་ཟེར་ཞུ་ནི་ལགས། བརྟག་ཞིབ་འབད་ཐངས་འདི་ཚུ་ག་དེ་སྦེ་ག་འདི་ཚུ་འབད་དོ་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི། དམིགས་བསལ་གྱིས་ད་རེས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཧེཌ་ཨེནཌ་ནེཀ་ཀེན་སར་ཟེར་ཏེ་ད་འདི་ལུ་དམིགས་ཏེ་གིས་སྦེ་ཏེ་གོ་བརྡ་གི་ལས་རིམ་ཕུལ་དོ་ཡོདཔ་སྦེ་དེ་སྦེ་ཏེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་འདི་ད་ལས་རིམ་གཟིགས་མི་ཆ་ཁྱབ་ཀྱིས་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ཧེཌ་ཨེནཌ་ནེཀ་ཀེན་སར་ཟེར་སླབ་ད་ལུ་མགུ་ཏོ་དང་ཨོལ་ལྐོག་གི་ཀེན་སར་ལུ་ཏེ་གོཝ་ཨིན་པས་ཟེར་ཞུ་ནི་ལགས། མགུ་ཏོ་དང་ཨོལ་ལྐོག་ཟེར་སླབ་ད་ཀེན་སར་ག་ཏེ་ག་ཏེ་ལུ་ཐོབ་མི་ས་གོ་འབད་བ་ཅིན་ཏེ་ད་མགུ་ཏོ་དང་ཨོལ་ལྐོག་ཟེར་སྒང་ལས་ཏེ་ག་ཅི་བཟུམ་ཅིག་ལུ་ག་ཏེ་ལུ་ཡོད་མི་ཀེན་སར་འདི་ཚུ་ལུ་གོ་ག་འདི་ཚུ་གི་སྐོར་ལས་གསལ་ཏོག་ཏོ་མཁྱེན་དགོཔ་ཁག་ཆེ་ཟེར་ཞུ་ནི། དེ་སྐོར་ལས་ཅིག་གསུང་གནང་ལགས། ག་ཏེ་ག་ཏེ་གི་ཐོབ་མི་ཆ་ཁྱབ་ལུ། དང་པ་ར་ ངེས་གསུངས་འདུག་ག་ལགས། སློབ་དཔོན་ཀུན་དགའ་ལུ་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ད་ལྟོ་ངེ་གི་མཉམ་རོགས་ཌོག་ཊར་རྒན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཡོངས་ཀྱི་ཀེན་སར་བཀག་ཐབས་ཀྱི་ལས་རིམ་གྱི་འགོ་འདྲེན་འཐབ་ཞིནམ་ལས་སྦེ་ཏེ་ཧེ་མ་འབད་བ་ཅིན་ད་ང་བཅས་ཀྱི་སི་ཊ་མག་ཀེན་སར། ལགས། ཕོཝ་གི་ཀེན་སར། དེ་ལས་སར་བིགསི་ཀེན་སར། ཨོམ་གྱི་ཀེན་སར། ཨ་ནི་ཚུ་ང་བཅས་ཀྱིས་བརྟག་དཔྱད་འབད་ནི་གི་ཏེ་ཨ་ནི་ལས་རིམ་འགོ་འདྲེན་འབད་དེ་ཡོདཔ་ཅིག་ད་ལོ་ལྔ་དེ་ཅིག་ལྷག་སོ་ཡི་ལགས། ལགས། ད་ད་རེས་ཀྱི་ནང་ལུ་ད་ང་བཅས་ཀྱིས་ཤུགས་འདི་ག་ཅི་ནང་བཏོན་དོ་ཟེར་བ་ཅིན་ད་རྒྱལ་ཡོངས་ཀེན་སར་བཀག་ཐབས་ཀྱི་ནང་ལུ་ཤུགས་འདི་ག་ཅི་ནང་བཏོན་དོ་ཟེར་བ་ཅིན་ཧེཌ་ཨེནཌ་ནེཀ་ཀེན་སར་ལུ་བཏོན་དོ་ལགས། ད་ལྟོ། ལགས། ད་ལྟོ་ལས་རིམ་འདི་ཨ་ནི་སྦེ་སྒྲིག་སྟེ་ཡོད་པས་ལགས། ད་ཧེཌ་ཨེནཌ་ནེཀ་ཀེན་སར་ཟེར་ད་ལྟོ་ནཱ་ལས་སློབ་དཔོན་ཀུན་དགའ་གིས་གསུངས་ཡང་གསུངས་ཏེ་ཧེཌ་ཨེནཌ་ནེཀ་ཀེན་སར་ཟེར་མི་འདི་ད་མ་པ་སྤྱིར་བཏང་ལུ་འབད་བ་ཅིན་ང་བཅས་ཀྱི་ད་ཨ་ནཱ་གི་ཨིང་སྐད་ནང་འབད་བ་ཅིན་ཀོ་ལར་བོན་ཟེར་སླབ་མས་སྨོ་ལགས། ཨ་ནི་ཡར་བཅད་དེ་ཏེ་ད་ཨོལ་ལྐོག་སྐེདཔ་ལྷ་པ་དེ་ལས་ཁའི་ནང་ན་རྣམ་ཅོ་འདི་ཚུ་ག་ར་མ་པ་སྤྱིར་བཏང་གི་ཧེཌ་ཨེནཌ་ནེཀ་ཀེན་སར་ལུ་ཧེཌ་ཨེནཌ་ནེཀ་ཀེན་སར་གྱི་གྲལ་ཁར་ཚུད་པས་ཟེར་ཞུ་ནི་ལགས། ལགས། ཏེ་ཀླད་པའི་གི་ཀེན་སར་འདི་སོ་སོ་ཨིན། དེ་ལས་མིག་ཏོ་གི་ཀེན་སར་སོ་སོ་ཨིན། ཏེ་གཞན་ཨ་ནི་ཡར་བཅད་ག་ར་མགུ་ཏོ་དང་ཏེ་ཨོལ་ལྐོག་གི་ཀེན་སར་གྱི་ནང་ན་ལུ་ཧེཌ་ཨེནཌ་ནེཀ་ཀེན་སར་གྱི་ནང་ན་ཚུད་པས་ཟེར་ཞུ་དོ་ལགས། ལགས། ད་ཧེཌ་ཨེནཌ་ནེཀ་གི་ཀེན་སར་གྱི་གྲལ་ཁ་ལས་ཏེ་ད་ལྟོ་ང་བཅས་ཀྱིས་གཙོ་བོ་ཤུགས་ག་ཅི་ནང་བཏོན་དོ་ཟེར་བ་ཅིན་ད་ཧེཌ་ཨེནཌ་ནེཀ་ཀེན་སར་གྱི་ནང་ལུ་ཡང་ད་རུང་སྤྱིར་བཏང་གི་དར་ཁྱབ་འགྱོ་འགྱོཝ་ག་དེ་སྦེ་ཡོདཔ་ཨིན་ན། ཏེ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་མགྱོགས་པ་ར་དྲག་སོང་ནི་གི་ནད་གཞི་འདི་གོ་སྐབས་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་བལྟ་དགོ་པས་ལགས། ད་ག་ར་ང་བཅས་ཀྱིས་བརྟག་ཞིབ་འབད་ནི་ཟེར་ག་ར་གཅིག་ཁར་སྦེ་འབདཝ་ད་ཡང་མི་བཏུབ་པས་ལགས། ད་ང་བཅས་ཨིང་སྐད་ནང་འབད་བ་ཅིན་ཕོ་ཀཱསི་སླབ་མས་སྨོ་ལགས། ཨ་ནི་ཅིག་དགོ་པས་ལགས། ད་ག་ཅི་ནང་ལུ་ང་བཅས་ཀྱིས་ཤུགས་བཏོན་པ་ཅིན་ང་བཅས་ཀྱིས་ད་སྦྱོང་བརྡར་འབད་དེ་ལས་ནི་བརྟག་ཞིབ་འབད་ནི་གི་ད་གོ་སྐབས་ལེན་འབདཝ་ད་ལུ་ག་འདི་གིས་ང་བཅས་ལུ་ཕན་མང་ཤོས་ཐོབ་ནི་མས། ལགས། ནདཔ་ག་དེམ་ཅིག་ང་བཅས་ཀྱིས་དྲག་སོང་ནི་གོ་སྐབས་འདུག་ཟེར་ང་བཅས་ཀྱིས་ཨ་ནི་སྦེ་དབྱེ་ཞིབ་འབད་བལྟཝ་ད་ལུ་གཙོ་བོ་འདི་ར་ང་བཅས་ཧེཌ་ཨེནཌ་ནེཀ་ཀེན་སར་ནང་ལུ་ད་ལྟོ་གི་དབང་དུ་བཏང་པ་ཅིན་འགོ་དང་མང་ཤོས་འདི་ར་མ་པ་ཐའི་རོའིཌ་ཀེན་སར་ཨིན་ལགས། ད་ཧེཌ་ཨེནཌ་ནེཀ་ཀེན་སར་གྱི་ནང་ན་ལས་དར་ཁྱབ་མགྱོགས་ཤོས་ཅིག་ར་ཐའི་རོའིཌ་ཀེན་སར་འདི། ཏེ་གཉིས་པ་བཟུམ་ད་ལུ་ཁའི་ནང་ན་གི་ཀེན་སར་ཨོ་རལ་ཀེན་སར། ལགས། ད་ཨོ་རལ་ཀེན་སར་ནང་ལུ་ང་བཅས་ཀྱིས་ཤུགས་བཏོན་དགོ་མི་འདི་གཙོ་བོ་འདི་ར་ད་ཁའི་ནང་ན་ལུ་ང་བཅས་ཀྱིས་ད་ག་གིས་ར་ཁའི་ནང་ན་ལུ་བལྟ་སྟེ་འབད་རུང་དཔེ་འབད་བ་ཅིན་ནདཔ་ཁོང་ར་གིས་ཁའི་ནང་ན་རྨ་ཅིག་ཐོན་མི་གུ་ལས་ཁོང་ར་གིས་ཚོར་ལགས། ད་འབདན་ཁའི་ནང་ལུ་ཁའི་ནང་ན་རྨ་ཅིག་ཐོན་ཅི་ཟེར། ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་གསོ་བའི་ལས་བྱེདཔ་འདི་ཚུ་བརྒྱུད་དེ་གིས་སྦེ་ད་ཞིབ་དཔྱད་ཅིག་འབད་ནི་ཨིན་ཏེ་ར་འབད་རུང་ད་གསོ་བའི་ལས་རོགསཔ་འདི་གིས་དུས་ནང་ལུ་ཏེ་ད་བརྟག་ཞིབ་འབད་བལྟཝ་ད་ལུ་ཏེ་ཁའི་ནང་ན་རྨ་ག་དེ་སྦེ་ཡོད་ག། ལགས། ཏེ་འདི་རྨ་འདི་ཨ་ནི་སྦེ་བལྟཝ་ད་ཀེན་སར་གྱི་རྨ་ཨིན་ན་མེན་ན། ཏེ་ཨ་ནི་ང་བཅས་ཀྱིས་ད་ལྟོ་སྦྱོང་བརྡར་འདི་གཙོ་བོ་ཨ་ནཱ་བྱིན་དོ་ལགས། འདི་བྱིན་དགོ་མི་འདི་གཙོ་བོ་འདི་ར་ད་གཞན་ཧེཌ་ཨེནཌ་ནེཀ་ཀེན་སར་གཞན་མི་དང་བསྟུནམ་ད་ལུ་ཏེ་ཁའི་ནང་ན་གི་ཀེན་སར་འདི་མགྱོགས་པ་དྲག་སོང་ནི་གི་གོ་སྐབས་ལེགས་ཤོམ་ཡོད་ནི་འདི་གིས་སྦེ་ཏེ་ང་བཅས་ད་ལྟོ་ཤུགས་ཨ་ནི་ནང་བཏོན་ཏེ་གིས་སྦེ་ཏེ་ད་ལྟོ་དྲུང་འཚོ་རྒན་གྱིས་གསུངས་དོ་བཟུམ་སྦེ་ང་བཅས་རྫོང་ཁག་ལྔ་ནང་ལུ་ཏེ་པའི་ལོཊ་ཟེར་ད་ལྟོ་པའི་ལོཊ་འབད་ཡི་ལགས། ད་པའི་ལོཊ་འབད་མི་ནང་ལུ་ང་བཅས་གཙོ་བོ་འདི་ར་ཤུགས་ག་ཅི་ནང་བཏོན་དོ་ཟེར་བ་ཅིན་ང་བཅས་ར་གིས་ད་ལྟོ་གཙོ་བོ་འདི་ར་ཏེ་ང་བཅས་ཀྱིས་ཞིབ་དཔྱད་འབད་བལྟཝ་ད་ལུ་ཏེ་གཅིག་འདི་ང་བཅས་ཀྱི་ནང་ལུ་ད་མང་ཤོས་ཀེན་སར་གྱི་ནད་གཞི་ང་བཅས་འདི་ཚུ་འོང་མི་གུ་ལས་ད་གནམ་མེད་ས་མེད་སི་ཊེཇ་ད་ལྟོ་ཌོག་ཊར་རྒན་གྱིས་གསུངས་དོ་བཟུམ་སྦེ་སི་ཊེཇ་གནམ་མེད་ས་མེད་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་80་དེ་ཅིག་ག་ར་སི་ཊེཇ་3་དང་སི་ཊེཇ་4་ནང་ར་འོངམ་མས་ལགས། སི་ཊེཇ་གསུམ་དང་བཞི། ཏེ་ཨ་ནི་འབདཝ་ད་ཏེ་ཏེ་སྦེ་ད་ང་བཅས་གཤག་བཅོས་ཀྱི་ལས་རིམ་ནང་འབད་དེ་འབད་རུང་གཤག་བཅོས་ལས་རིམ་སྦོམ་སྦེ་ར་འབད་དགོ་པས་ལགས། ཏེ་འདི་གིས་ནདཔ་ཁོང་ར་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། གཞུང་ལུ་ཡང་གནམ་མེད་ས་མེད་སྐུ་ཅོག་བཀལཝ་མས། ཏེ་དེ་ལས་ལོག་དྲག་ནི་གི་གོ་སྐབས་སྦེ་དེ་ལས་ད་ཨར་ལི་ཀེན་སར་དང་བསྟུནམ་ད་མར་ཉུང་ཀུ་མས། སོ་ཨ་ནི་འབདཝ་ད་ལུ་ད་ང་བཅས་ཨ་ནི་སྦེ་ཞིབ་དཔྱད་འབད་བལྟཝ་ད་གཙོ་བོ་འདི་ར་གཅིག་འདི་ནདཔ་ཁོང་ར་གི་གནས་སྟངས་མས་ལགས། ཏེ་ལ་ལུ་གིས་ད་ཁའི་ནང་ན་རྨ་ཅིག་ཐོན་ཏེ་ར་འབད་རུང་ཡང་ཏེ་ཕར་གསོ་བའི་གི་ལས་རིམ་གསོ་བའི་གི་ཏེ་ཞབས་ཏོག་འདི་མ་ལེན་མ་ལེན་པར་ལུསཔ་མས་པ་ལགས། ཏེ་གཉིས་པ་བཟུམ་ད་ལུ་ཏེ་ལ་ལུ་ཁ་ཐུག་ད་ང་བཅས་ར་གི་གསོ་བའི་གི་ལས་རོགསཔ་ཚུ་གིས་ད་ཁོང་ནང་ལུ་ད་སྔོན་མ་ལས་ར་ཀེན་སར་གྱི་སྦྱོང་བརྡར་འབདཝ་མེད། ཀེན་སར་གྱི་སྐོར་ལས་གནམ་མེད་ས་མེད་མ་མཁྱེན་མི་འབད་བ་ཅིན་ཏེ་ཁོང་གིས་ནི་ཆོ་ལས་འདི་ཀེན་སར་ཨིན་མས་ཟེར་ཁོང་གིས་མི་མཁྱེན་མས་ལགས། ཏེ་མ་མཁྱེནམ་ད་ར་ཏེ་ནདཔ་འདི་ལུ་ད་དཔེ་འབད་བ་ཅིན་མར་ས་གོ་བསམ་རྩེ་བཟུམ་ཅིག་རྡོ་ར་ཁ་བཟུམ་ཅིག་ཁ་ལས་ང་བཅས་ནཱ་ལུ་ད་རུང་ཕར་གྱི་གསོ་བའི་ལས་བྱེདཔ་འདི་གིས་འདི་སྔོན་མ་ལས་མ་མཐོང་བའི་གི་ནད་གཞི་སྔོན་མ་ལས་ཧ་མ་གོ་བའི་ནད་གཞི་འབད་བ་ཅིན་ཁོ་གི་ཧོངས་ལས་ཏེ་འདི་ནང་ལུ་ནི་འཕྲལ་མཁར་དུ་ཁོ་གིས་ཏེ་འདི་གདོང་ལེན་འབད་ནི་གི་ནི་མིན་འདུག་ལགས། ད་ཨ་ནི་འབདཝ་ལས་ནདཔ་འདི་ཨ་ཙི་བདག་མེད་སྦེ་ལུསཔ་མས་པ་ལགས། ཏེ་ད་ལྟོ་ང་བཅས་གཙོ་བོ་འདི་ར་ད་གསོ་བའི་དང་པ་ར་གསོ་བའི་ལས་རོགསཔ་ང་བཅས་ར་གི་གསོ་བའི་ནང་ལཱ་འབད་མི་གི་ལས་རོགསཔ་དཔེ་འབད་བ་ཅིན་ད་དྲུང་འཚོ་འབད་རུང་འདྲ། དེ་ལས་ང་བཅས་ར་གསོ་བའི་མཁས་མཆོག་འབད་རུང་འདྲ། དེ་ལས་ང་བཅས་དྲོ་པའི་སྨན་པ་HA འབད་རུང་འདྲ་སྨོ་ལགས། སོ་ཨ་ནི་ཚུ་ག་ར་ང་བཅས་ཀྱིས་ད་ལྟོ་གཙོ་བོ་ཨ་ནི་ཚུ་ལུ་ཤུགས་བཏོན་ཏེ་གིས་སྦེ་ཏེ་ཨ་ནི་སྦྱོང་བརྡར་འདི་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གསོ་བའི་གི་ང་བཅས་ར་ག་གི་ས་གནས་ཐེམ་ཐད་ཁར་ལས་ཕར་བཞུགས་མི་BHU ག་ཏེ་འབད་རུང་ང་བཅས་ར་གི་ཏེ་གསོ་བའི་ལཱ་འབད་མི་ཚུ་གིས་འདི་མཁྱེན་ཏེ་གིས་སྦེ་ཝ་ཨ་ནི་ཀེན་སར་བཟུམ་ཅིག་ཨིན་འདུག་ཉ། ཨ་ནི་འདི་ད་ཡར་ཨིན་ཅི་མིན་ཅི་ད་ཀེན་སར་གྱི་བརྟག་དཔྱད་འབད་བར་གཏང་དགོ་པས་ཟེར་ཁོང་གིས་ཨ་ནེམ་ཅིག་ཁོང་གི་ཐུགས་ཁར་བསྣམས་ཏེ་གིས་སྦེ་ནདཔ་འདི་ནི་ཆོ་ལས་ར་ཏེ་ད་ང་བཅས་འདི་ཚུ་བཏང་སྟེ་བཏང་ཚུགས་པ་ཅིན་ཏེ་ནདཔ་འདི་སྨན་བཅོས་ག་ཏེ་འགྱོ་འགྱོ་ཐོབ་ནི་གོ་སྐབས་འདུག་པ་ལགས། སོ་ང་བཅས་ད་ལྟོ་གཙོ་བོ་འདི་ར་ཏེ་ཨ་ནི་སྦྱོང་བརྡར་ནང་ལུ་ཏེ་ང་བཅས་ཀྱིས་ཤུགས་བཏོན་མི་འདི་ཨ་ནི་ལགས། ལགས་སོ། སྦྱོང་བརྡར་བྱིན་ཚར་བའི་གི་ཤུལ་ལུ་ནདཔ་ཁོ་ར་གིས་འོང་སྦེ་སྦེ་དེ་ལས་རྐྱངམ་ཅིག་ངོས་བཟུང་སྦེ་སྦེ་འབད་ནི་མེན་པར་འབད་ནི་ཨིན་ན་ཡང་ཅིན་འབདན་ཏེ་ད་སྦྱོང་བརྡར་འབད་ཚར་བའི་ཤུལ་ལུ་རྒྱལ་ཡོངས་ཀྱི་གནས་ཚད་ནང་ར་བརྟག་ཞིབ་འབད་ནི་གི་ལས་རིམ་ཡོད་ག་སྨོ། ལགས་སོ། ད་ལྟོ་ང་བཅས་ཀྱི་ནང་ལུ་བརྟག་ཞིབ་འབད་ནི་ལས་རིམ་ཡོདཔ་ཨིན་ན་ལགས། སོ་ད་ལྟོ་ང་བཅས་ཀྱི་ནང་ལུ་ད་དམིགས་ཡུལ་གཉིས་སྦེ་བསྐྱེད་དེ་ཡོད་ལགས། དམིགས་ཡུལ་གཅིག་འདི་ད་ཊར་གེ་ཊེཌ་སི་ཀི་རི་ནིང་ཟེར་ཡོད་པས་ལགས། ད་ཊར་གེ་ཊེཌ་སི་ཀི་རི་ནིང་ཟེར་མི་འདི་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ང་ཁའི་ནང་ན་གི་ཀེན་སར་གུ་ལུ་ཞུ་བ་ཅིན་ལགས། ད་ཁའི་ནང་ན་གི་ཀེན་སར་འདི་ད་ལྟོ་ཞིབ་འཚོལ་ག་དེ་འབད་དེ་ར་འབད་རུང་མི་ག་བཟུམ་ཅིག་ལུ་བྱུངམ་སྨོ་ཟེར་བ་ཅིན་ད་ལོ་འབད་བ་ཅིན་ལོ་ཡོདཔ་ཅིག་30་ལས་ཡར་བཏབ། ཏེ་ལོ་30་ཡར་བཏབ། ཏེ་དེ་ལས་ཨ་ནི་གུ་ཏེ་ནཱ་ལས་ང་བཅས་ར་གི་ཏེ་ཨ་ནི་གུ་རྡོག་མ་ཟ་མི་ཆང་འཐུང་མི་ཏམ་ཁུ་འཐུང་མི་ཨ་ནཱ་ལུ་ཉེན་ཁ་མང་སུ་ཡོདཔ་ཨིན་ལགས། ལགས་སོ། ད་ཨ་ལུ་ཆུང་ཀུ་ནང་འབད་ལོ་30་ལས་མ་བཏབ་འབད་བ་ཅིན་ཏེ་ཁའི་ནང་ན་གི་ཀེན་སར་ཐོབ་ནི་ཉེན་ཁ་འདི་ཉུང་སུ་ཡོད། དེ་འབདཝ་ལུ་ལོ་30་ཡར་བརྒལ་མི་དེ་ལས་ཨ་ནི་ད་རུང་ཆང་འཐུང་མི་ཏམ་ཁུ་འཐུང་མི་རྡོག་མ་བཞེས་མི་ཨིན་པ་ཅིན་ཏེ་ཀེན་སར་ཐོབ་ནི་ཉེན་ཁ་མང་ཤོས་ཡོདཔ་ཨིན་ལགས། ཉེན་ཁ་ཆེ་དྲགས་ཡོདཔ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཊར་གེ་ཊེཌ་སི་ཀི་རི་ནིང་ནང་ལུ་ང་བཅས་ཀྱི་ད་གསོ་བའི་གི་ལས་རོགསཔ་འདི་ཚུ་ག་ར་ང་བཅས་སྦྱོང་བརྡར་འབད་ཞིནམ་ལས་སྦེ་ཏེ་ད་ལྟོ་ང་བཅས་འགོ་འདི་རྫོང་ཁག་ལྔ་ནང་ལས་བཙུགས་དོ་ལགས། ད་ཅི་ད་ལོ་རོགས་རྒན་གྱིས་གསུངས་དོ་བཟུམ་སྦེ། ཏེ་ཨ་ནཱ་ལུ་ད་ང་བཅས་ཀྱི་ཊར་གེ་ཊེཌ་སི་ཀི་རི་ནིང་འགོ་བཙུགས་པའི་སྒང་ལས་ཏེ་ང་བཅས་ཕར་གཡུས་ཁ་ལས་ཕར་རྒྱུག་སྟེ་གིས་སྦེ་ཏེ་ང་བཅས་བརྟག་ཞིབ་མི་རེ་རེ་བཞིན་དུ་ལོ་30་ལས་ཡར་བརྒལ་ཞིནམ་ལས་སྦེ་ཏེ་ཁོང་ནང་ན་ལུ་ང་བཅས་ཀྱིས་ཁོང་ལུ་རྟགས་མཚན་ག་ཅི་མེད་དེ་ར་འབད་རུང་ང་བཅས་ཀྱིས་ཁོང་ལུ་ཞིབ་དཔྱད་རྐྱབ་ཞིནམ་ལས་ཁའི་ནང་ན་ལུ་རྨ་ཡོད་ག་མེད་ག་ཀེན་སར་གྱི་རྟགས་མཚན་ཡོད་ག་མེད་ག་ད་ལྟོ་སྦྱོང་བརྡར་འབད་མི་འདི་ང་བཅས་ཀྱིས་ཨ་ནི་སྦེ་ལག་ལེན་འཐབ་ནི་ལགས། ད་ཨ་ནི་འདི་ཊར་གེ་ཊེཌ་སི་ཀི་རི་ནིང་། ད་ཨ་ནི་འདི་ང་བཅས་མི་ལོ་30་ལས་ཡར་བརྒལ་བཏབ་ག་བརྒལ་ཏེ་ཡོད་མི་ག་ར་ལུ་ང་བཅས་ཀྱིས་ཨ་ནི་སྦེ་བརྟག་ཞིབ་འབད་ནི་ཨིན་ལགས། ད་གཉིས་པ་བཟུམ་ད་ལུ་གཅིག་འདི་ཨོ་པོར་ཅུ་ནིསི་ཊིག་སི་ཀི་རི་ནིང་ཟེར་སླབ་ཨིན་ལགས། ད་ཨོ་པོར་ཅུ་ནིསི་ཊིག་སི་ཀི་རི་ནིང་ཟེར་མི་འདི་ད་དཔེ་འབད་བ་ཅིན་ནདཔ་འདི་དཔེ་འབད་བ་ཅིན་ད་གསོ་བའི་ལས་རོགསཔ་འདི་ནང་ལུ་ང་བཅས་ཀྱི་ཕོཝ་ཅིག་ན་སྟེ་འོངམ་མས་ལགས། ད་ཁོ་གིས་མ་པ་ཁོ་གི་གསོ་བའི་གི་ཞབས་ཏོག་ལེན་མི་འདི་ཕོཝ་ན་ནི་འདི་འོངམ་མས། དེ་འབདཝ་ད་ལུ་ད་ཕར་གྱི་ད་གསོ་བའི་གི་ལས་རོགསཔ་ཁོ་གིས་བརྟག་དཔྱད་འབད་མི་འདི་ཁོ་གིས་ཀེན་སར་གྱི་སྐོར་ལས་ཤེས་མི་ཅིག་ཁའི་ནང་ན་གི་ཀེན་སར་གྱི་སྐོར་ལས་ཤེས་མི་ཅིག་ཨིན་པ་ཅིན་ང་བཅས་སྦྱོང་བརྡར་འབད་ཚར་ཚར་མི་འདི་ཨིན་པ་ཅིན་ཁོ་གི་ཕོཝ་རྐྱངམ་ཅིག་སྦེ་མ་བཞག་པར་ཁའི་ནང་ན་ཡང་ཏེ་འདི་ཞིབ་དཔྱད་འབད་ནི་འདི་དུས་ཚོད་ར་མི་དགོ་ལགས། མི་ནི་2་དེ་ཅིག་ནང་ལུ་ཁའི་ནང་ན་གི་ག་ར་བལྟ་ཚུགསཔ་ལགས། ཨ་ནཱ་ལུ་ཀེན་སར་གྱི་རྟགས་མཚན་ཡོད་ག་མེད་ག་ཀེན་སར་དང་འདྲ་བའི་རྨ་ཡོད་ག་མེད་ག་ཁོ་གིས་ཉིན་ཅུང་ལས་བལྟ་ཞིནམ་ལས་སྦྱོང་བརྡར་འབད་ཚར་ཞིནམ། ཏེ་ཨ་ནི་ཨོ་པོར་ཅུ་ནིསི་ཊིག་སི་ཀི་རི་ནིང་ཟེར་མི་འདི་ཨ་ནི་ཨིན་ལགས། ཞབས་ཏོག་ལེན་མ་ལྷོད་ཞིནམ་ལས་ཏེ་ནཱ་ལས་ང་བཅས་ཀྱིས་ད་ཞབས་ཏོག་ལེན་མི་འདི་གུ་རྐྱངམ་ཅིག་བཞག་མ་བཏུབ་པར་ད་རུང་ཁ་སྐོང་ང་བཅས་ར་གི་ཞབས་ཏོག་ཀེན་སར་གྱི་བརྟག་དཔྱད་འབད་ནི་གི་ཏེ་ཞབས་ཏོག་འདི་ཨ་ནི་སྦེ་ད་ལྟོ་ཨ་ནི་སྦེ་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ད་ད་ལྟོ་འདི་ནཱ་དྲུང་འཚོ་གཉིས་ཆ་འདི་གིས་སྦེ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་རྒྱལ་ཡོངས་ཀྱི་གནས་ཚད་ནང་ལུ་ར་ཏེ་ད་ཀེན་སར་བཀག་ཐབས་ཀྱི་དོན་ལུ་ཏེ་གསོ་བ་ལྷན་ཁག་གི་ཁ་ཐུག་ལས་ཏེ་ལས་རིམ་འགོ་འདྲེན་འཐབ་སྟེ་གིས་སྦེ་ད་རེས་ཏེ་ཨིནམ་འདྲཝ་ཅིག་འབད་བ་ཅིན་དམིགས་བསལ་གྱིས་ཏེ་ད་ཧེཌ་ཨེན་ནེཀ་ཀེན་སར་ཟེར་སླབ་མི་ལགས། འདི་ལུ་གཞི་བཞག་སྟེ་གིས་སྦེ་ཏེ་གསོ་བའི་འཕྲོད་བསྟེན་པ་དང་དེ་བཟུམ་སྦེ་ར་གསོ་བའི་སྨན་དཔྱད་པ་དེ་བཟུམ་སྦེ་ར་དྲུང་འཚོ་ཏེ་རྫོང་ཁག་20་གི་དྲུང་འཚོ་ག་ར་ལུ་ད་ཨ་ནི་བཟུམ་སྦེ་སྦྱོང་བརྡར་ཏེ་ད་བྱིན་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི། ད་ལྟོ་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་ལྔ་དེ་ཅིག་ལུ་ཏེ་ད་མོ་བཏབ་བཟུམ་ཅིག་སྦེ་དེ་ནང་གི་མཁས་མཆོག་འདི་ཚུ་ལུ་ཏེ་གསོ་བའི་གི་ལས་བྱེདཔ་འདི་ཚུ་ལུ་ཏེ་སྦྱོང་བརྡར་ཏེ་བྱིན་ཚར་ཏེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། དེ་གི་གཙོ་བོ་ར་ཏེ་ད་ཀེན་སར་འདི་ཏེ་ད་ཨོམ་གྱི་ཀེན་སར་ལོ་དེ་བཟུམ་སྦེ་ར་ཕོཝ་གི་ཀེན་སར་ལོ་དེ་ཚུ་གཙོ་རིམ་བཟུང་སྟེ་གིས་ཧེ་མ་ལས་ཏེ་ད་གོ་བ་དང་འདྲིས་ཕུལ་ཞིནམ་དུ་ཡོད་ཟེར་ཞུ་ནི་ལགས། ད་རེས་ཀྱི་འདི་དམིགས་བསལ་གྱིས་ཏེ་ད་ཧེཌ་ཨེན་ནེཀ་ཀེན་སར་ཟེར་སླབ་ད་ལུ་གཙོ་བོ་ར་ཏེ་ད་ཁའི་ཀེན་སར་དེ་བཟུམ་སྦེ་ར་སྐྱོམ་གྱི་ཀེན་སར་ ལྷ་པ་གི་ཀེན་སར་འདི་ཚུ་ག་ར་འདི་ནང་ལུ་ཚུདཔ་ཨིན་པས་ཟེར་ཞུ་ནི་ལགས། འདི་ཚུ་དམིགས་སུ་བཀར་ཏེ་གིས་སྦེ་ཏེ་ད་སྦྱོང་བརྡར་གྱི་ལས་རིམ་ཅིག་བྱིན་ཚར་བའི་གི་ཤུལ་ལུ་ཏེ་ད་འདི་ནང་ལུ་ཀེན་སར་ཡོད་ག་མེད་ག་ཅིག་འདི་ཏེ་ཐོབ་ནི་གི་ཉེན་ཁ་ཡོད་མི་གི་ཏེ་མི་ངོམ་ཆ་ཁྱབ་ལུ་ཏེ་འདི་བརྟག་ཞིབ་འབད་ནི་གི་ལས་རིམ་འདུག་ཟེར་ཞུ་ནི། ཅིག་འདི་ཏེ་ད་སྨན་དཔྱད་ཀྱི་དོན་ལུ་སྨན་ཁང་ནང་འགྱོ་མི་ཆ་ཁྱབ་ལུ་ཏེ་ད་མ་གཞི་གི་ཏེ་ནད་གཞི་སོ་སོ་གིས་ན་སྟེ་གིས་སྦེ་སྨན་དཔྱད་འབད་འོང་སྟེ་གིས་ར་འབད་རུང་འདི་ཚུ་ལུ་ཡང་དམིགས་བསལ་གྱི་ཁ་དང་འབྲེལ་བའི་ཀེན་སར་ཡོད་ག་མེད་ག་ཧེཌ་ཨེན་ནེཀ་ཀེན་སར་ནང་ཚུད་མི་གི་ཀེན་སར་ཡོད་ག་མེད་ག་འདི་ཚུ་ཏེ་བརྟག་ཞིབ་འབད་ནི་གི་འཆར་གཞི་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་འབད་དེ་གིས་ར་འབད་རུང་ད་ཨ་ནི་བཟུམ་སྦེ་གི་ཏེ་ད་བརྟག་དཔྱད་ཀྱི་ལས་རིམ་སྦེ་འབདཝ་ད་ལུ་ང་བཅས་རའི་ཁ་ཐུག་ལས་ཏེ་ད་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་དེ་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ད་ནཱ་དྲུང་འཚོ་རྒན་ལུ་ཞུ་གེ་ཟེར་ཞུ་ནི་ལགས། ད་ཅི་འདི་ད་ཅི་ནཱ་དྲུང་འཚོ་ཕུརབ་ཀྱིས་གསུངས་གནང་དེ་ཟེར་ཞུ་ནི་ལགས། ཧེཌ་ཨེན་ནེཀ་ཀེན་སར་ཟེར་སླབ་ད་འདི་ཏེ་ཨོ་རལ་གྱི་ཏེ་ད་ཁ་ཡི་ཀེན་སར་ཡང་འདི་ནང་ལུ་ཚུདཔ་ཨིན་མས་ཟེར་ཞུ་ནི་ལགས། ཏེ་དམིགས་བསལ་གྱི་ཅིག་འདི་ཏེ་ད་ཁ་ཡི་ཀེན་སར་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལོ་གཅིག་བ་ལོ་གཅིག་ཏེ་ད་གྱངས་ཁ་ལས་བཅད་དེ་གིས་ར་འབད་རུང་ཡར་སེང་འགྱོ་སྟེ་ཡོད་པའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དམིགས་བསལ་གྱི་ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་འདི་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། ད་འདི་གིས་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་དཔེ་འབད་བ་ཅིན་ད་རེས་འཇིགས་མེད་རྫོང་རྒྱལ་ཡོངས་ཚོགས་སྡེ་སྨན་ཁང་ནང་ལུ་འདི་ཐོབ་མི་གི་ཏེ་གནས་ཚད་ཅིག་ག་དེ་སྦེ་ཡོད་ག་འདི་རྒྱུ་ག་ཅི་ལས་བརྟེན་ཏེ་གིས་ཐོབ་སྟེ་ཡོད་ག་འདིའི་སྐོར་ལས་སྤྱིར་བཏང་སྦེ་ཅིག་མཁྱེན་དགོཔ་ཁག་ཆེ་ལགས། འདི་སྐོར་ལས་གསུང་གནང་། ལགས་ད་ང་བཅས་ད་ཀེན་སར་མ་ཐོབ་པའི་གི་ཧེ་མ་ཁ་གི་ཀེན་སར་མ་ཐོབ་པའི་གི་ཧེ་མ་ང་བཅས་ཀྱིས་པི་ཀེན་སར་ཟེར་སླབ་སྦེ། ད་ང་བཅས་ཀྱིས་པི་ཀེན་སར་ཟེར་སླབ་ནི་མེད། ང་བཅས་ཀྱིས་oral potentially malignant disorder ཟེར་སླབ་འོང་ལགས། ཨ་ནི་བཟུམ་ཨིན་པ་ཅིན་ད་ང་བཅས་ཀྱི་ཉིནམ་གཅིག་ནང་ལུ་ཏེ་དཔེ་འབད་བ་ཅིན་ད་རེས་བཟུམ་ཅིག་ནང་འབད་བ་ཅིན་ང་གིས་མི་ད་བརྒྱད་དེ་ཅིག་བལྟ་ནུག་ལགས། ལགས་སོ། ད་གཅིག་གདོང་མ་ལས་བརྟེན་ཏེ་གིས་སྦེ་གཅིག་འདི་ཁོ་ར་གི་ད་རང་བཞིན་གྱིས་ང་བཅས་བོ་ཌི་གི་ཨོ་ཊོ་ཨིམ་ཡུན་གྱིས་སྦེ་ལགས་སོ། བརྒྱད་དེ་ཅིག་བལྟ་ནུག་ལགས། ལགས་སོ། ད་རྒྱུ་ང་བཅས་ཀྱི་ནང་ལུ་ད་ང་བཅས་རྐྱངམ་གཅིག་མེན་པར་ང་བཅས་ཀྱི་མར་རྒྱ་གར་རྒྱལ་ཁབ་དང་དེ་ལས་ང་བཅས་ཀྱི་ལྷོ་ཕྱོགས་ནང་ཨེ་ཤི་ཡ་ནང་ལུ་ང་བཅས་ཀྱི་པ་ཀི་སི་ཐན་འབད་རུང་ནེ་པཱལ་འབད་རུང་ཨིན་ཌི་ཡ་བང་ལ་དེཤ་བྷུ་ཊཱན་ང་བཅས་ག་ཏེ་ར་འབད་རུང་ར་ང་བཅས་ཀྱི་གཅིག་འདི་ཏམ་ཁུ་ལགས། ཊོ་བེ་ཀོ་ཅུ་བི་བཱ་བཱ་ཟེར་སླབ་མས་པ། ཏེ་ང་བཅས་ནང་ལུ་འབད་བ་ཅིན་བཱ་བཱ་གཅིག། དེ་ལས་ང་བཅས་ཀྱི་ནང་ལུ་འབད་བ་ཅིན་དེ་ལས་རྡོག་མ་དང་རྡོག་མ་གི་རིགས་ལགས། ལགས། ད་རྡོག་མ་དང་རྡོག་མ་གི་རིགས་ཟེརཝ་ད་ལུ་ད་ང་བཅས་ཀྱི་རྡོག་མ་ནང་ལས་ཐོན་མི་ཐོན་རེ་ཐོན་ཟེརཝ་ག་ར་ལགས། ཨ་ནི་ནང་ལུ་ར་ཇ་ནི་གན་དྷ་ལས་འགོ་བཟུང་སྟེ་སྦེ་ང་བཅས་ཀྱི་པཱན་པ་རཱག་ས་ཀི་ལ་སུ་པ་རི་ལེ་ཤ་འདུག་ལགས། ཏེ་ང་བཅས་ཀྱིས་ད་ཏེ་ཁ་གསལ་སྦེ་ཏེ་མིང་ཡང་གནམ་མེད་ས་མེད་མི་ཤེས་པས་ལགས། ལགས་སོ། ད་དེ་དང་འདྲཝ་སྦེ་ད་རུང་ཆང་ལག་ལེན་འཐབ་མི། ལགས་སོ། དེ་ལས་གཅིག་འདི་ང་བཅས་ཀྱི་ད་ཨ་ནི་ཁ་གི་ཀེན་སར་འདི་ང་བཅས་ཀྱི་བརྒྱ་ཆ་90་དེ་ཅིག་འདི་ང་བཅས་ཀྱི་བྱ་བ་སྤྱོད་ལམ་གྱིས་སྦེ་ཏེ་དེ་སྦེ་འབྱུངམ་མས་ཟེར་ཞུ་ནི་ལགས། ལགས་སོ། ད་བྱ་བ་སྤྱོད་ལམ་ཟེརཝ་ད་ལུ་ད་ང་བཅས་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ང་བཅས་ཀྱིས་ད་ལྟོ་མཐོང་དོ་བཟུམ་འབད་བ་ཅིན་ང་བཅས་རྒྱལ་ཁབ་ནང་འབད་རུང་ར་ང་བཅས་ཕོ་སྐྱེས་ཨ་ཙི་མང་སུ་སྦེ་ཡོད། ཏེ་ཕོ་སྐྱེས་མང་སུ་ཡོད་ཟེརཝ་ད་ཨམ་སྲུ་ལུ་མེདཔ་འདི་མེན་ལགས། ཨམ་སྲུ་ཡོད། དེ་འབདཝ་ད་ང་བཅས་ཀྱི་མངམ་ར་ད་ལྷོ་ཕྱོགས་ཨེ་ཤི་ཡ་ནང་ལུ་རྒྱ་གར་རྒྱལ་ཁབ་ནང་འབད་བ་ཅིན་ཏེ་ཁོང་གིས་མང་ཤོས་ར་ད་ཨང་དང་པ་ར་ཁ་གི་ཀེན་སར་ཨིན་ལགས། ཏེ་རྡོག་མ་དང་རྡོག་མ་རིགས་དེ་ལས་ཆང་གི་རིགས་དེ་ལས་ཏམ་ཁུ། ཨ་ནི་གསུམ་འདི་ཁོང་གི་ཡོད་ར་ཡོད་ལགས། དེ་ལས་གཞན་ད་བརྒྱ་ཆ་10་དེ་ཅིག་འབད་བ་ཅིན་ད་གཅིག་འདི་ང་གིས་ཨ་ནི་སྟབས་ལེགས་སྟེས་དབང་ཟེར་ཅིག་ཡུསི་འབད་ནི་ང་གི་ཇེ་ནེ་ཊིག་ཀོན་ཌི་ཤཱན། ལགས་སོ། དེ་ཨིན་ཕེག་ཤཱན་གྱིས་སྦེ་དེ་ལས་ང་བཅས་ཀྱི་ད་སོ་གི་ཨ་ནི་གནོད་ཡོད་མི་སོ་འབད་རུང་ར་དེ་ལས་སོ་གི་ར་ཏོ་འདི་ཚུ་ཡོད་རུང་ར་དེ་གིས་ཐོན། ཏེ་ལ་ལུ་ད་ཕྱི་ཁ་རྙིངམ་ནང་ལུ་ཐོན་སྦེ་གནམ་མེད་ས་མེད་ལཱ་འབད་མི་འབད་རུང་འབད་བ་ཅིན་ད་ང་བཅས་ཀྱི་ཡམ་ཤུ་མམ་ཤུ་གི་ཀེན་སར་ཟེར་འདི་ཐོབ་ནི་ཡོད། ཏེ་ང་བཅས་འབྲུག་རྒྱལ་ཁབ་ནང་འདི་གནམ་མེད་ས་མེད་མེད། དེ་འབདཝ་ད་རྒྱུ་གཙོ་བོ་འདི་ཨ་ནི་འདི་ཚུ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ་བཀའ་དྲིན་ཆེ་ལགས། ད་ལྟོ་དེ་ནཱ་དྲུང་འཚོ་རྒན་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་ད་རིས་ཉིནམ་གཅིག་ལུ་ར་ཏེ་མི་ངོམ་བརྒྱད་དེ་ཅིག་ཏེ་ད་ཀེན་སར་ཏེ་པི་རི་ཀེན་སར་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ཀེན་སར་ཐོབ་ནི་གི་གདོང་ཁར་ཡོད་མི་གི་ནད་གཞི་མི་ངོམ་བརྒྱད་དེ་ཅིག་ཏེ་ད་བརྟག་ཞིབ་འབད་ཡོད་ལོ་རྒྱུས་ཨིན་པས་ཟེར་ཞུ་ནི་ལགས། དེ་ལུ་བལྟ་འདྲཝ་ཅིག་འབད་བ་ཅིན་ཏེ་ད་ཉེན་ཁ་ཆེཝ་སྦེ་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ག་ར་གིས་ཏེ་ཀེན་སར་གྱི་ནད་གཞི་འདི་མ་ཐོབ་པའི་གི་ཧེ་མ་ལས་ར་སྔོན་འགོག་གི་ཐབས་ལམ་ག་ཅི་ག་འདི་ཏེ་ལེགས་ཤོམ་སྦེ་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། ནད་རྟགས་ག་དེ་སྦེ་སྟོན་འོང་ག་ནད་རྟགས་སྟོནམ་ཅིག་སྨན་ཁང་ནང་བྱོན་བརྟག་ཞིབ་འབད་འབད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་དེམ་ཅིག་སྦེ་ཏེ་ཀེན་སར་གྱི་ནད་གཞི་འདི་ཐོབ་སི་ཊེཇ་ཏེ་ད་གསུམ་པ་དང་བཞི་པ་གུ་ལྷོད་པའི་སྒང་ལས་ད་ཅི་ནཱ་དྲུང་འཚོ་ཕུརབ་གིས་གསུངས་གནང་ཡི་ཟེར་ཞུ་ནི་ལགས། དེམ་ཅིག་ནང་ལྷོད་པའི་སྒང་ལས་སྨན་བཅོས་རྐྱབ་སྟེ་ག་ར་འབད་རུང་ལཱ་ཁག་ཏེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་དྲག་མ་ཚུགས་པར་ཚེ་སྲོག་ལུ་ཡང་ཏེ་ཉེན་ཁ་ཡོད་པའི་གི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཏེ་ད་འདི་ཏེ་གཟབ་གཟབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་འདི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཁ་ཡི་ཀེན་སར་གྱི་ཏེ་རྒྱུ་ངོ་མ་འདི་ར་ཏེ་ད་ད་ལྟོ་ནཱ་དྲུང་འཚོ་གིས་གསུངས་དོ་བཟུམ་ཅིག་ཨིན་པ་ཅིན་རྡོག་མ་དང་རྡོག་མ་གི་རིགས་དེ་བཟུམ་སྦེ་ར་ཆང་ལས་བརྟེན་ཏེ་གི་སྦེ་ཏམ་ཁུ་ལས་བརྟེན་ཏེ་གི་སྦེ་ཏེ་ཐོབ་དོ་ཡོད་པའི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ནཱ་དྲུང་འཚོ་ལུ་ཞུ་གེ་ལགས། ད་གཅིག་འདི་ད་ཧེཌ་ཨེན་ནེཀ་ཀེན་སར་གྱི་ནང་ལས་ཏེ་ད་གཅིག་འདི་ཨོ་རལ་ཀེན་སར་ཟེར་ཏེ་ཁ་ཡི་ཀེན་སར་ད་ལྟོ་ནཱ་དྲུང་འཚོ་གིས་གསུངས་གནང་ཡི་ལགས་ཟེར་ཏོག་ཏོ་སྦེ། གཅིག་འདི་ ད་ཅི་ནཱ་དྲུང་འཚོ་གིས་གསུངས་གནང་དེ་ཟེར་བ་ཅིན་ཐའི་རོയിཌ་གི་ཀེན་སར་དེ་ཏེ་ཁྱབ་ཆེ་ཤོས་སྦེ་ཡོད་པའི་ལོ་རྒྱུས་སྦེ་དེ་སྦེ་གསུངས་གནང་དེ་ཟེར་ཞུ་ནི་ལགས། ད་ཨ་ནི་ཏེ་ད་གནས་ཚད་ཅིག་གྱངས་ཁ་ལས་དཔྱད་པ་ཅིན་ག་དེ་སྦེ་ཡོད་ག་ཏེ་རྒྱུ་ཨིན་པ་ཅིན་རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་སྟེ་ཡོད་ག་དེའི་སྐོར་ལས་ཏེ་ད་གོ་བརྡ་བཟུམ་ཅིག་སྦེ་མཁྱེན་དགོཔ་ཁག་ཆེ་ལགས། དེའི་སྐོར་ལས་ཅིག་གསུང་གནང་ལགས། ལགས། ད་ཐའི་རོയിཌ་ཀེན་སར་ནང་ལུ་དབང་དུ་བཏང་པ་ཅིན་ཐའི་རོയിཌ་ཀེན་སར་འདི་ད་ང་བཅས་ར་གི་ལའིཕ་སི་ཊའིལ་སྤྱོད་ལམ་ལས་བརྟེན་ཏེ་བྱུང་བྱུངམ་གི་ནད་གཞི་ཅིག་མེན་ལགས། ད་ཐའི་རོയിཌ་ཀེན་སར་འདི་ད་གཅིག་འདི་རིགས་རྒྱུད་ལས་གནམ་མེད་ས་མེད་བྱུང་ཡི་ལགས། ལགས་སོ། གཉིས་པ་བཟུམ་ད་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ད་རེ་ཌི་ཨེ་ཤཱན་ཟེར་སླབ་མས་ལགས། ད་རེ་ཌི་ཨེ་ཤཱན་དཔེ་འབད་བ་ཅིན་ང་བཅས་སི་ཊི་སི་ཀེན་ཅིག་རྐྱབ་རུང་ཡང་དེ་རེ་ཌི་ཨེ་ཤཱན་ཨིན་ལགས། ལགས་སོ། ཨེགསི་རེ་ཅིག་རྐྱབ་རུང་ཡང་དེ་རེ་ཌི་ཨེ་ཤཱན་ཨིན། ཏེ་རེ་ཌི་ཨེ་ཤཱན་མང་སུ་མང་སུ་ང་བཅས་གཟུགས་ཁར་ཐོབ་ཐོབ་འབད་བ་ཅིན་ཨ་ནི་ཏེ་ཐའི་རོയിཌ་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། ལགས་སོ། དེ་འབདཝ་ད་ལུ་ད་ང་བཅས་ཁའི་ནང་ན་གི་ཀེན་སར་བཟུམ་སྦེ་ཐའི་རོയിཌ་ཀེན་སར་འདི་ང་བཅས་ར་གི་བྱ་བ་སྤྱོད་ལམ་ལས་བརྟེན་པའི་ཐོབ་པའི་གི་ནད་གཞི་ཅིག་མེན་ལགས། དཔེ་འབད་བ་ཅིན་ཏམ་ཁུ་ལོ་རྡོག་མ་ལོ་ཆང་ལས་བརྟེན་ཏེ་གིས་སྦེ་ཐའི་རོയിཌ་ཀེན་སར་ཐོབ་མེན་ལགས། ད་ཐའི་རོയിཌ་ཀེན་སར་ཐོབ་མི་གི་རྒྱུ་ངོ་མ་དེ་ར་གཅིག་འདི་རིགས་རྒྱུད་རང་གི་རིགས་རྒྱུད་ལས་བརྟེན་ཏེ། གཉིས་པ་བཟུམ་ད་རེ་ཌི་ཨེ་ཤཱན་ཐོབ་ཐོབ་འབད་བ་ཅིན་ཏེ་རེ་ཌི་ཨེ་ཤཱན་གྱིས་སྦེ་ཏེ་ཐའི་རོയിཌ་ཀེན་སར་བྱུང་མི་ཟེར་ཞུ་ནི་ལགས། ལགས་སོ། ད་ཁའི་ནང་ན་གི་ཀེན་སར་དང་ཐའི་རོയിཌ་ཀེན་སར་གྱི་བར་ན་ལུ་ཁྱད་པར་གཙོ་བོ་ཅིག་ག་ཅི་ཡོད་ཟེར་བ་ཅིན་ནད་གཞི་ཚབས་ཆེན་འདི་ག་དེ་སྨོ་ཟེར་སླབ་པ་ཅིན་ད་ཚབས་ནི་འདི་ཁའི་ནང་ན་གི་ཀེན་སར་འདི་ར་ཚབས་ལགས། ལགས་སོ། ད་ཐའི་རོയിཌ་ཀེན་སར་འདི་གྱངས་ཁ་ལས་འབད་བ་ཅིན་འདི་མངམ་ཡོད་ལགས། དཔེ་འབད་བ་ཅིན་ད་ངེ་གི་ཉམས་མྱོང་ལས་བརྟེན་ཏེ་ཞུ་བ་ཅིན་ད་ང་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་ནཱ་ཤར་ཕྱོགས་ཀྱི་མཁས་མཆོག་སྦེ་ཏེ་ང་ནཱ་ཞབས་ཏོག་འགོ་བཙུགས་ཞིནམ་ལས་འབདཝ་ཅིག་ཉེནམ་500་ལྷགཔ་ཅིག་ཏེ་ཐའི་རོയിཌ་ཀེན་སར་ད་ལྟོ་གཤག་བཅོས་འབད་འབདཝ་ཡོད་ལགས། ལགས་སོ། ཨ་ནི་འབདཝ་ད་ལུ་ཐའི་རོയിཌ་ཀེན་སར་འདི་ད་ག་དེ་སྦེ་ར་ཨིན་རུང་མང་ཤོས་ཅིག་ར་ཆ་ལས་འབད་བ་ཅིན་ཏེ་བརྒྱ་ཆ་ལས་90་ལྷགཔ་ཅིག་ར་ཏེ་ཨོ་པ་རེ་ཤཱན་གཤག་བཅོས་འབད་ཏེ་གཤག་བཅོས་འབད་ཞིནམ་ལས་འབད་ཏེ་ལ་ལུ་ད་རུང་སྨན་བཅོས་ཐེབས་འབད་དགོ་པས། འབད་བ་ཅིན་ནིའུ་ཀི་ལི་ཡར་མེ་ཌི་སིན་ཌི་པཱརཊ་མེནཊ་ནང་ལས་ཏེ་རེ་ཌི་ཨེ་ཤཱན་ཨ་ནི་རེ་ཌི་ཡོ་ཨེག་ཊིབ་ཨ་ཡོ་ཌིན་ཅིག་ཨ་ནི་གི་སྨན་བཅོས་ཅིག་འབད་ནི་ཡོད། ཏེ་ཨ་ནི་འབད་ཞིནམ་ལས་འབད་མང་ཤོས་ར་ལེགས་ཤོམ་སྦེ་ར་དྲག་པས་ལགས། ལགས་སོ། ཏེ་ད་ཐའི་རོയിཌ་ཀེན་སར་ནང་ལས་ད་རུང་རྣམ་པ་བཞི་ལྔ་ཅིག་ཡོད་ལགས། ལགས་སོ། ད་མང་ཤོས་ཅིག་ར་བརྒྱ་ཆ་90-95་དེ་ཅིག་ཏེ་ཨ་ནི་ལེགས་ཤོམ་སྦེ་དྲག་བཏུབ་པའི་གི་ནད་གཞི་ཅིག་ར་ཨིན་ལགས་ཐའི་རོയിཌ་ཀེན་སར། ལགས་སོ། ཏེ་བརྒྱ་ཆ་1-2་དེ་ཅིག་ག་ཏེ་གནམ་མེད་ས་མེད་ནད་གཞི་ད་རུང་ད་ཅི་ང་ཞུ་དོ་བཟུམ་སྦེ་རྣམ་པ་བཞི་དེ་ཅིག་ཡོད་པའི་ནང་ལས་གཅིག་འདི་གནམ་མེད་ས་མེད་ཚབས་དྲགས་ཅིག་ཡོད་པས་ལགས། དེ་འབདཝ་ད་ལགས་སོ། ཨ་ནི་ཚབས་དྲགས་འདི་གནམ་མེད་ས་མེད་ཅིག་གྱངས་ཁ་མེད་ལགས། དཔེ་འབད་བ་ཅིན་ང་བཅས་ལོ་རེ་ནང་ལུ་ནདཔ་རེ་རེ་གཉིས་གཉིས་ཀྱིས་ཐོན་ནི་མེད། ཏེ་མར་ཚབས་ཆེན་ཉུང་དྲགས་འབད་མི་གི་ཡང་དར་ཁྱབ་འགྱོ་མི་གི་དཔེ་འབད་བ་ཅིན་པེ་པི་ལ་རི་ཀེན་སར་ལོ་ཕོ་ལི་ཀུ་ལར་ཀེན་སར་ཟེར་མི་ཚུ་ཨ་ནི་ཚུ་འབདན་གྱངས་ཁ་མང་ཤོས་མང་ཤོས་ཅིག་ར་ཨ་ནི་ཚུ་ཨིན་ལགས། བརྒྱ་ཆ་90-95་དེ་ཅིག་ག་ར་ཨ་ནི་ཚུ་ཨིན། ཨ་ནི་འབད་ནི་འདི་གིས་སྨན་བཅོས་ཡང་ལེགས་ཤོམ་སྦེ་འབད་ཚུགས། ཏེ་དྲག་ཡང་ལེགས་ཤོམ་སྦེ་ར་དྲག་པས་ལགས། ཏེ་ད་ལགས་སོ། སོ་ནདཔ་500་དེ་ཅིག་ད་གཤག་བཅོས་འབད་དེ་འབདཝ་ད་ལས་རོགས་ག་ར་ད་ལྟོ་གཅིག་དང་གཉིས་མ་གཏོགས་གཞན་ག་ར་ལེགས་ཤོམ་སྦེ་དྲག་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་འདི་མེན་པར་ད་ཁའི་ནང་ན་གི་ཀེན་སར་འབད་བ་ཅིན་འབདན་ཏེ་ད་ད་ཅི་ང་ཞུ་དོ་བཟུམ་སྦེ་སི་ཊེཇ་གི་གནམ་མེད་ས་མེད་ཁྱད་པར་ང་བཅས་ཀྱིས་ད་ནད་གཞི་བརྟག་དཔྱད་འབད་ཞིནམ་ལས་སི་ཊེཇ་ག་དེམ་ཅིག་ཡོདཔ་ཨིན་ན་ཨ་ནི་གནམ་མེད་ས་མེད་ཁག་ཆེ་ལགས། ལགས་སོ། ད་སི་ཊེཇ་གཅིག་དང་གཉིས་འབད་བ་ཅིན་ནད་གཞི་འདི་བཅོ་སྦེ་འཇམ་ལགས། ནདཔ་ལུ་ཉེན་ཁ་ཡང་འདི་ཆུང་། ང་བཅས་གཞུང་ལུ་འབད་རུང་འགྲོ་སོང་ཡང་ནི་ཆུང་ཆུང་། ལགས་སོ། ད་འགྲོ་སོང་ཆུང་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་སི་ཊེཇ་གསུམ་དང་བཞི་འབད་བའི་སྒང་ལས་ཏེ་དང་པ་ཅིག་གཤག་བཅོས་ཀྱི་ལས་རིམ་འདི་སྦོམ་སྦེ་ར་འབད་དགོ་ལགས། གཤག་བཅོས་སྦོམ་སྦེ་ར་འབད་དགོ། གཤག་བཅོས་ད་ནདཔ་གཅིག་གི་ནང་ལུ་ད་སི་ཊེཇ་བཞི་འབད་མི་གི་ཀེན་སར་འདི་ཨོ་པ་རེ་ཤཱན་རྐྱབ་པ་ཅིན་ཡོདཔ་ཅིག་དུས་ཚོད་འབད་བ་ཅིན་གྷན་ཊ་7-8་ཀྱི་དགོ་ཡི་ལགས། ནདཔ་གཅིག་གི་དོན་ལུ་ནདཔ་གཅིག་ལུ་ར། ཏེ་དེ་ཚེ་ཉིནམ་གཅིག་གི་འདི་གཤག་བཅོས་ཀྱི་ལས་རིམ་ག་ར་ནདཔ་གཅིག་གི་ནང་ལུ་ང་བཅས་བཏང་དགོ་ལགས། ཏེ་གཤག་བཅོས་ཀྱི་དུས་ཚོད་གནམ་མེད་ས་མེད་དགོ་ཡི། ནདཔ་ལུ་གནོད་པ་ཡང་ཡོད། དེ་ལས་ཉེན་ཁ་ཡང་ཡོད། ད་འགྲོ་སོང་ཅིག་ཟེར་མི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་སི་ཊེཇ་གསུམ་དང་བཞི་ནང་ལུ་ཨོ་པ་རེ་ཤཱན་གཤག་བཅོས་འབད་ཞིནམ་ལས་འབད་ཏེ་མང་ཤོས་ཅིག་ར་གཤག་བཅོས་རྐྱངམ་ཅིག་མི་བཏུབ་ལགས། ཨ་ནི་གུ་ཁ་སྐོང་ད་རུང་སྨན་བཅོས་འབད་དགོཔ་ཐོན་མི། ད་ཁ་སྐོང་འདི་ག་ཅི་སྨོ་ཟེར་བ་ཅིན་ཨ་ནི་གུ་རེ་ཌི་ཨེ་ཤཱན་རྐྱབ་དགོཔ་ཐོན་མི། ཀི་མོ་རྐྱབ་དགོཔ་ཐོན་མི། ཏེ་ཨ་ནི་འབད་དགོཔ་ལས་ད་ལྟོ་རེ་ཌི་ཨེ་ཤཱན་གྱི་ཞབས་ཏོག་འདི་ང་བཅས་ནཱ་འབྲུག་ལུ་མེད་ལགས། ཧེ་མ་ཚར་གཅིག་འགོ་བཙུགས་ཡི། ད་ད་རེས་ནངས་པ་རེ་ཌི་ཨེ་ཤཱན་གྱི་ཞབས་ཏོག་འདི་ང་བཅས་ནཱ་མེད། ཏེ་གཤག་བཅོས་འདི་ནཱ་ལས་འབད་དེ་ར་འབད་རུང་ད་རུང་རེ་ཌི་ཨེ་ཤཱན་རྐྱབ་པར་མར་རོགས་ཀྱི་རྒྱལ་ཁབ་ནང་བཏང་དགོ་ལགས། ཏེ་ཨ་ནི་འབད་དགོཔ་ལས་ཏེ་དང་པ་དང་པ་ཅིག་སྨན་བཅོས་ཀྱི་ཏེ་འགྲོ་སོང་འདི་གཞུང་ལས་བཏང་དགོ་པས། ཏེ་ནདཔ་རང་བཟུམ་ཅིག་འབད་རུང་ཏེ་ཕྱི་རྒྱལ་ཁབ་ནང་འགྱོ་དགོཔ་ལས་འགྲོ་སོང་ཐེབས་སྦེ་ར་འགྱོཝ་མས་ལགས། དང་པ་ཅིག་འགྲོ་སོང་འགྱོཝ་མས། གཉིས་པ་ཅིག་ཆ་རོགས་འབད་མི་དགོ་པས། ནད་གཡོག་རྐྱབ་མི་དགོ་པས། དེ་ལས་མར་འགྱོ་ཞིནམ་ལས་སྦེ་ཏེ་ཉིནམ་གཅིག་དང་གཉིས་ནང་སྨན་བཅོས་འབད་སྦེ་ལོག་འོང་ནི་མེན་ལགས། ད་རེ་ཌི་ཨེ་ཤཱན་གྱི་སྨན་བཅོས་འདི་འགོ་བཙུགས་པའི་སྒོ་ལས་ཡོདཔ་ཅིག་ཉུང་ཤོས་ར་ཟླཝ་ད་སྨན་བཅོས་ག་ར་རྫོགས་རྫོགས་ར་ཡོདཔ་ཅིག་རྩིས་རྐྱབ་པ་ཅིན་ཡོདཔ་ཅིག་ཟླཝ་གཉིས་གསུམ་ཅིག་མ་པ་ལས་ར་འགོར་ཡི་ལགས། ད་ཨ་ནི་འབདཝ་ད་འགྲོ་སོང་འགྱོཝ་མས། རང་ལུ་སྟབས་མ་བདེཝ་གནམ་མེད་ས་མེད་བྱུངམ་མས། ཏེ་ཨ་ནི་འབད་ནི་འདི་གིས་ར་ད་ལྟོ་ང་བཅས་དམིགས་ཡུལ་འདི་ད་སི་ཊེཇ་གཅིག་དང་གཉིས་ནང་ལུ་བདའ་ཚུགས་པ་ཅིན་ནདཔ་འདི་དྲག་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་བརྒྱ་ཆ་90ལྷགཔ་ཅིག་ཡོད་ལགས། ལགས་སོ། བརྒྱ་ཆ་90དེ་ཅིག་དཔེ་འབད་བ་ཅིན་ད་སི་ཊེཇ་གསུམ་དང་བཞི་འབད་བ་ཅིན་ཐེངས་པོ་ཅིག་མར་བརྒྱ་ཆ་40དེ་ཅིག་གུ་བུད་ཡི་ལགས། ནདཔ་དྲག་ནི་གི་གོ་སྐབས་འདི། སི་ཊེཇ་གཅིག་ནང་འབད་བ་ཅིན་གཅིག་དང་གཉིས་ནང་འབད་བ་ཅིན་བརྒྱ་ཆ་90ལྷགཔ་སྦེ་ཡོད་ལགས། དྲག་ནི་གི་གོ་སྐབས། ཏེ་ཨ་ནི་འབདཝ་ད་ལུ་སྨན་བཅོས་གཤག་བཅོས་རྐྱངམ་ཅིག་གིས་བཏུབ་ལགས། ཨ་ནི་གུ་ཀི་མོ་ཡང་རྐྱབ་ཀི་མོ་ཐེ་ར་པི་ཟེར་མི་འདི་བྱིན་མི་དགོ། ཀི་མོ་ཁབ་བཙུགས་མི་དགོ། རེ་ཌི་ཨེ་ཤཱན་ཡང་རྐྱབ་མི་དགོ། གཤག་བཅོས་རྐྱངམ་ཅིག་གིས་ནདཔ་བཅོ་ནི་གི་གོ་སྐབས་སྦོམ་སྦེ་ར་ཡོད་ལགས། སི་ཊེཇ་གཅིག་དང་གཉིས་ནང་། ཏེ་ད་ལྟོ་ང་བཅས་དམིགས་ཡུལ་ད་ལྟོ་རྒྱལ་ཡོངས་ཀེན་སར་བཀག་ཐབས་ཀྱི་ལས་རིམ་གྱི་དམིགས་ཡུལ་འདི་ར་ནདཔ་ག་ར་ད་མང་ཤོས་ཅིག་ར་ད་ག་ར་འབད་མ་ཚུགས་རུང་མང་ཤོས་ཅིག་བརྒྱ་ཆ་ལས་འབད་བ་ཅིན་ད་80་90ལྷགཔ་སྦེ་ད་ལྟོ་འབད་བ་ཅིན་ང་བཅས་ཀྱི་བརྒྱ་ཆ་80་90འདི་སི་ཊེཇ་གསུམ་དང་བཞི་ནང་ལུ་ཡོད་པས་ལགས། ད་ང་བཅས་ཀྱིས་ག་ར་སྦྱོང་བརྡར་འབད་དེ་ལས་ནདཔ་ཁོང་ར་གི་གོ་བ་བརྡ་སྤྲོད་ད་ལྟོ་ནཱ་གི་ང་བཅས་ཀྱི་ད་ལྟོ་ནཱ་ངེ་གི་མཉམ་རོགས་ཌོག་ཊར་རྒན་དང་ང་གིས་གོ་སྐབས་ལེན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་ནང་བཅའ་མར་གཏོགས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ག་དེ་དྲག་དྲག་སྤེལ། དེ་ལས་ང་བཅས་རའི་གི་གསོ་བའི་ལས་བྱེདཔ་འདི་ཚུ་ཡང་འདི་ནང་ལུ་སྦྱོང་བརྡར་ཡོད། ཏེ་ཁོང་གིས་ཏེ་ད་ཁའི་ནང་ན་གི་ཀེན་སར་འདི་ག་དེ་མགྱོགས་མགྱོགས་བརྟག་དཔྱད་འབད་ཞིན་ན་ཧ་གོ་ཚུགས་པ་ཅིན་ཏེ་ལོག་ད་ལྟོ་ང་བཅས་ཀྱི་སི་ཊེཇ་བཞི་དང་གསུམ་སི་ཊེཇ་གསུམ་དང་བཞི་བརྒྱ་ཆ་འབད་བ་ཅིན་80་90འབད་མི་འདི་ལོག་ཤུལ་ལས་འབད་བ་ཅིན་ཨ་ནི་འབད་ཞིན་ན་ཏེ་སི་ཊེཇ་གཅིག་དང་གཉིས་འདི་ང་བཅས་བརྒྱ་ཆ་80་དང་90གི་བར་ན་བཟོ་ནི་གི་དམིགས་ཡུལ་ཡང་ཨ་ནི་ལགས། ཨ་ནི་སྦེ་འབད་བ་ཅིན་ཏེ་ནདཔ་བཅོ་ནི་གི་གོ་སྐབས་ལེགས་ཤོམ་འདུག། གཞུང་ལུ་འགྲོ་སོང་མར་ཕོགཔ་འགྱོ་ནི་གི་ཉེན་ཁ་སྦོམ་འདུག། གོ་སྐབས་སྦོམ་འདུག། ནདཔ་ཁོང་ར་ལུ་ཏེ་སྟབས་བདེཝ་སྟབས་གནམ་མེད་ས་མེད་བདེ་ཏོག་ཏོ་འགྱོ་ནི་མས་ཟེར་ལགས། ཨ་ནི་འབད་ནི་འདི་གིས་ར་ད་ལྟོ་ང་བཅས་ཀྱིས་ད་འདི་ནང་ལུ་ད་གེ་མི་ད་ཨ་ནི་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་ནཱ་དྲུང་འཚོ་ལུ་ཞུ་གེ་ལགས། ད་ཅི་འདི་ད་ལྟོ་ནཱ་དྲུང་འཚོ་ཕུརཔ་གིས་གསུངས་གནང་དེས་ཟེར་ཞུ་ནི་ཨིན་ལགས། ད་སི་ཊེཇ་དང་པ་དང་གཉིས་པ་གུ་ཏེ་ད་བདའ་ཟུན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དྲག་ནི་གི་གོ་སྐབས་ཡང་ལེ་ཤ་ཡོད་ཟེར། ག་དེམ་ཅིག་སྦེ་སི་ཊེཇ་གསུམ་པ་དང་བཞི་པ་གུ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ད་དྲག་ནི་གི་ཡང་ཏེ་གོ་སྐབས་ཉུང་སུ་ཏེ་བརྒྱ་ཆ་ལས་རྐྱབ་པ་ཅིན་ཆ་ལམ་ཏེ་བརྒྱ་ཆ་40དེ་ཅིག་ར་ཏེ་རྐྱངམ་ཅིག་ཨིན་པས་ཟེར་ཞུ་ནི་ལགས། དྲག་ནི་གི་གོ་སྐབས་འདི། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་ཉེན་ཁ་ཅན་གྱི་ཏེ་གནས་སྟངས་ལུ་མི་ཐུག་ནི་གི་དོན་ལུ་ཏེ་ད་ནད་རྟགས་འདི་ག་དེ་སྦེ་ཐོན་དོ་ག་འདི་ཧ་གོཝ་ཁག་ཆེ་ཟེར་ཞུ་ནི་ལགས། ཁའི་ཀེན་སར་བཟུམ་ཅིག་ལུ་ཨིན་པ་ཅིན་ཏེ་ད་ནད་རྟགས་ག་དེ་སྦེ་ཐོན་དོ་ག། ཏེ་ནད་རྟགས་འདི་ལས་རྐྱངམ་ཅིག་ཏེ་འདི་ལུ་བལྟ་སྟེ་རྐྱངམ་ཅིག་སྨན་ཁང་ནང་ལུ་འགྱོ་བརྟག་ཞིབ་འབད་ནི་མེད་པས་ལགས། མི་སེར་ཆ་ཁྱབ་ཀྱིས་ཏེ་ག་དེ་སྦེ་ར་ཐོན་དོ་འདི་སྐོར་ལས་གསུང་གནང་། ལགས། ད་ང་བཅས་ཀྱི་ད་ཁའི་གི་ཀེན་སར་འབད་བ་ཅིན་ཏེ་ལྕེ་འདི་ད་ཁ་ནང་ལུ་མར་ཐོན་ཏེ་གིས་སྦེ་ཏེ་ཟླཝ་གཅིག་ཚུན་ཚོད་རྨ་འདི་རྩ་དང་སྤུ་ལས་ར་དྲག་མ་བཏུབ་པ་ཅིན། ལགས། མ་དྲག་མི་ཅིག་ཨིན་པ་ཅིན། ཏེ་རྨ་ད་རིས་ཐོན་ནངས་པ་གནངས་ཚེ་ཟེརཝ་ད་ཧབ་ཏ་གཅིག་ནང་ཚར་གཅིག་ཐོན་ད་རུང་དྲག་མི་འདི་ཨིན་པ་ཅིན་འདི་ཀེན་སར་མེན་ལགས། ད་ང་བཅས་ཀྱི་ཀེན་སར་ཁ་ནང་ལུ་མར་ཐོན་རུང་ཐོན་ཟེརཝ་འདི་ག་ར་ཀེན་སར་མེན་ཟེར་ཞུ་ནི་ལགས། འདི་ལགས། མི་མངམ་གིས་ར་ཚ་གྱང་འདི་འབག་སྟེ་སྦེ་ང་བཅས་འབད་སར་འོངམ་མས་པ་ལགས། ད་ཁ་ནང་ལུ་མར་ཐོན་ཡི་ད་ཀེན་སར་མེན་ག་ཟེར། ཁ་ནང་ལས་ཁྲག་ཐོན་མི་འདི་ཀེན་སར་མེན་ག་ཟེར། ཏེ་མ་པ་ཁ་ནང་ལས་ཁྲག་དོན་དག་ག་ནི་ཡང་མེད་པར་ཐོན་པ་ཅིན་འདི་ཀེན་སར་གྱི་ཅིག་འདི་ཨིན་ལགས་ཨ་ནི། རྟགས་མཚན། རྟགས་མཚན་ཅིག་ཨིན་ལགས། ལགས། ཏེ་འདི་རྐྱངམ་ཅིག་མེན་པར་ད་ང་བཅས་ཀྱི་ཁ་ནང་ལུ་སྦོ་ཏོ་སྦེ་ཐོན་པ་ཅིན། ཏེ་སྦོ་ཏོ་ཐོན་ཏེ་གིས་སྦེ་ཡུན་རིང་འགྱོ་སྟེ་སྦོམ་སུ་སྦོམ་སུ་ར་འགྱོ་འབད་བ་ཅིན། ཏེ་དུས་ཚོད་ཐུང་ཀུ་ཅིག་ནང་གནམ་མེད་ས་མེད་སྤེལ་ཏེ་གིས་སྦོམ་སྦེ་འགྱོ་བ་ཅིན། རྨ་འབད་རུང་ར་དུས་ཚོད་ཐུང་ཀུ་ཅིག་ནང་ར་སྤེལ་ཏེ་གིས་སྦོམ་སྦེ་འགྱོ་བ་ཅིན། ང་བཅས་ཀྱི་ཀེན་སར་ཟེར་མི་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་རྨ་ཐོནམ་ཅིག་འདི་ཀེན་སར་འདི་མགྱོགས་པ་ར་སྤེལ་སྦེ་སྦོམ་སྦེ་འགྱོ་འོང་ལགས། ཨ་ནི་བཟུམ་གྱི་ནད་གཞི་འདི་ལུ་ང་བཅས་ཀྱིས་ཀེན་སར་ཟེར་སླབ་ཨིན་ལགས། ཏེ་རྨ་ཐོན་རྨ་དེམ་ཅིག་སྦེ་ར་འདི་སྦོམ་ཡང་མ་འགྱོ་ག་ནི་འབད་བ་ཅིན་འདི་ཀེན་སར་ལུ་འགྱུར་ནི་གི་ཉེན་ཁ་གནམ་མེད་ས་མེད་ཉུང་སུ་ཅིག་ཨིན་ལགས་འདི། ད་ནད་རྟགས་ང་བཅས་ཀྱི་གཞན་དང་གཞན་འདི་ག་དེ་རེ་ཡོད་ཟེར་བ་ཅིན་གཅིག་འདི་ང་བཅས་ཀྱི་ད་ང་བཅས་ཀྱི་སྐད་འདི་སོ་སོ་སྦེ་ཡར་སོང་པ་ཅིན་ཧོརསི་ནེསི་ཟེར་སླབ་སྦེ་ང་བཅས་ཀྱི་ད་ལྟོ་སྐད་འདི་ང་བཅས་ཀྱི་ད་ལེགས་ཤོམ་སྦེ་ར་ཁ་སླབ་ཨ་ནི་སྦེ་སྡོདཔ་ད་ལུ་གཅིག་ཁ་ལས་ར་ཨེ་ཨེ་ཟེར་སླབ་སྦེ་ཡང་ཅིན་ཧོརསི་ནེསི་ཟེར་སླབ་སྦེ་ཨ་ནི་མ་འདྲཝ་སྦེ་ཐོན་སྦེ་འགྱོ་བ་ཅིན་གཅིག་ལགས། ཏེ་དོན་དག་ག་ནི་ཡང་མེད་པར་ཁ་ནང་ལས་ཁྲག་ཐོན་པ་ཅིན་སོ་ལིམ་ལི་འགྱོ་བ་ཅིན་དེ་ལས་སྦོ་ཏོ་ཐོན་པ་ཅིན་དེ་ལས་ད་ལྕེ་དང་ཁ་ནང་ལུ་ད་ག་ནི་ཡང་མ་ཤེསཔ་འགྱོ་བ་ཅིན་ནམ་ནེསི་ཟེར་སླབ་ཨིན་ལགས། ཨ་ནི་བཟུམ་ཐོན་པ་ཅིན་དེ་ལས་ད་མངམ་ར་ད་ང་བཅས་ཀྱི་ནང་ལུ་འདི་ད་ཁ་ནང་ལུ་རྨ་ཐོན་ཏེ་གིས་སྦེ་ཡང་ཅིན་ཁ་ནང་ལུ་སྦོ་ཏོ་ཐོན་ཏེ་གིས་སྦེ་དེ་སྦེ་ར་འོང་མས་ཟེར་ཞུ་ནི་ལགས། ལགས་སོ། དེ་འབདཝ་ད་ད་ང་བཅས་ཀྱིས་སོ་སོ་ཤེས་དགོཔ་འདི་ད་ག་ཅི་ཟེར་དོ་བ་ཅིན་ཁྲེ་ཁྲེ་ང་བཅས་སྦོ་ཏོ་ག་ནི་ཡང་མེད་པར་ཡང་ཏེ་ཀེན་སར་ལུ་འགྱུར་ནི་གི་ཡོད་ལགས། ཏེ་རྨ་སྦེ་ཏེ་རྨ་སོ་སོ་ཅིག་སྦེ་ར་དེ་འབདཝ་ད་ང་བཅས་ཀྱིས་འདི་ལྟ་ཐངས་ད་ཏེ་དཔེ་འབད་བ་ཅིན་ང་བཅས་ཀྱིས་ད་ལྟོ་སྦྱོང་བརྡར་བྱིན་མི་འདི་གཅིག་དོན་དག་འདི་ཨ་ནི་ལྟཝ་ཅིག་ཁོང་གི་དོགས་པ་ཅིག་ཆགས་ནི་གི་དོན་ལུ་ལགས། གཅིག་འདི་ད་ལགས་སོ། ཁ་ནང་ལུ་རྨ་འདུག། མང་སྟེ་ད་ཁོང་གིས་ཧེ་མ་ལས་ར་ད་ང་བཅས་ཀྱི་བྲེན་གྱིས་འདི་ག་ཅི་ཤེས་འོང་ཟེར་བ་ཅིན་ང་བཅས་ཀྱི་ཀླདཔ་གིས་ཤེས་མི་འདི་བྲེན་གྱིས་ཤེས་མི་འདི་ང་བཅས་ཀྱི་མིག་ཏོ་གིས་རྐྱངམ་ཅིག་མཐོང་ལགས། ལགས། What our brain knows, our eyes sees ཨིན་ལགས། ལགས། ང་བཅས་ཀྱིས་མ་ཤེས་པ་ཅིན་འདི་ང་བཅས་ཀྱིས་མ་པ་ལས་ར་ད་སྣང་བ་མེད་པས། ང་བཅས་ཀྱིས་འདི་འདི་གུ་ང་བཅས་ཀྱིས་མ་པ་ལས་ར་ཨ་ནི་ཕོ་ཀཱས་ར་མི་འབད་ལགས། ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཅིག་ཨ་ནི་འབད་མི་འདི་ཨ་ནི་ཏེ་ཁ་ནང་ལུ་ག་དེམ་ཅིག་སྦེ་གཞན་དང་མ་འདྲཝ་ཅིག་གི་ར་ད་བོ་ཊོ་ཡོད་པ་ཅིན་ཡང་ཅིན་རྨ་ཅིག་ཡོད་པ་ཅིན་ཡང་ཅིན་དོན་དག་ག་ནི་ཡང་མེད་པར་སོ་ལིམ་ལི་འགྱོ་སྟེ་ཡོད་པ་ཅིན་ཡང་ཅིན་ཁ་ནང་ལས་ཁྲག་ཐོན་ཏེ་ཡོད་པ་ཅིན་ཨ་ནི་འདི་ཚུ་འདི་ཏེ་ང་བཅས་ཀྱི་དོགས་པ་ཡོད་མི་ནི་ཨ་ནི་འདི་ཚུ་ཨིན། ཨ་ནི་འདི་ཚུ་འདི་ང་བཅས་ཀྱིས་ད་ཞིབ་དཔྱད་ལེགས་ཤོམ་སྦེ་ར་འབད་དགོ། ཏེ་ཁོང་གི་ཁ་ཐུག་ལས་མར་ད་པ་རའི་མ་རི་ཧེལཐ་ཀེར་སེན་ཊར་ཟེར་བ་ཅིན་ང་བཅས་ཀྱི་BHU ནང་ལུ་ཨིན་མས། ཁོང་གིས་ཕར་ལུ་འབད་མ་ཚུགས་པ་ཅིན་དེ་ལས་དེ་དང་སྦྲགས་ཏེ་སྦེ་ང་བཅས་ལུ་ཁོང་གིས་མར་ལས་རེ་ཕར་འབད་བཏུབ་ལགས། དེ་འབདཝ་ད་ད་ལྟོ་འདི་ང་བཅས་ཀྱིས་ད་ག་ཅི་བཟོ་སྟེ་ཡོད་ཟེར་བ་ཅིན་ད་རེས་ནངས་པ་ད་ང་བཅས་ཀྱི་ཊིཀ་ཊོཀ་ལོ་ཝཊསི་ཨེཔ་ལོ་དེ་ལས་ཕེསི་བུཀ་འདི་ཚུ་ཡོད་ལགས། ད་ང་བཅས་ཀྱིས་ཁོང་ལུ་ཏེ་དཔེ་འབད་བ་ཅིན་ད་རེས་ནདཔ་ད་ལྟོ་འོངམ་ཅིག་འབདཝ་ད་ལུ་ད་ཌོག་ཊར་ཕུརཔ་བཟུམ་ཅིག་འབད་རུང་ར་ཁོ་ར་ཕར་སག་ཅིག་རྐྱབ་སྦེ་OT ནང་ཡོད་པ་ཅིན་ཁོ་གིས་ཕོན་ཐོབ་མི་ཚུགས་ལགས། ཏེ་ང་བཟུམ་ཅིག་འབད་རུང་ར་ཕར་པེ་ཤེནཊ་དང་གཅིག་ཁར་འབདཝ་ད་ང་གིས་ཕོན་ཐོབ་མི་ཚུགས། ད་དེ་འབདཝ་ད་ང་བཅས་ཀྱིས་ཁོང་ལུ་ན་བ་ག་ཅི་བྱིན་ཏེ་ཡོད་ཟེར་བ་ཅིན་ཁོང་གིས་པེ་ཤེནཊ་གི་མ་པ་པེ་ཤེནཊ་ལས་ན་བ་ལེན་དགོ་ལགས། པར་བཏབ་སྦེ་ག་དེ་སྦེ་ཡོདཔ་ཨིན་ན། དེ་ལས་ཨ་ནི་གི་ད་ཐོན་སྦེ་ག་དེམ་ཅིག་ཡར་སོ་ཡི་ག། དུས་ཚོད་ག་དེམ་ཅིག་ཡར་སོ་ཡི་ག། ཏེ་ག་དེ་སྦེ་ཐོན་ཡི་ག། ཨ་ནི་འདི་ཚུ་ཐོན་ཐངས་འདི་ཚུ་ག་ར་བྲིས་སྦེ་ང་བཅས་ལུ་སྐད་བཏང་པ་ཅིན་དེ་གི་ཕྱི་རུ་འབད་རུང་ཏེ་ནངས་པ་འབད་རུང་ང་བཅས་ཀྱིས་ནཱ་ལས་ལན་གསལ་ཕུལ་ར་ཕུལ་འོང་ལགས། ཨ་ནི་སྦེ་ཕུལ་ཞིནམ་ལས་ཏེ་གཞན་ག་ཅི་འབད་དགོཔ་ཡོད་ག། དེ་དང་འདྲཝ་སྦེ་ང་བཅས་ཀྱིས་ཏེ་ཁོང་ལུ་ཏེ་སྙན་ཞུ་དེ་སྦེ་ཕུལ་དོ་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། འཕྲོ་མཐུད་དེ་ར་ནཱ་དྲུང་འཚོ་ལུ་ཞུ་གེ་ལགས། ད་ལྟོ་ད་དྲུང་འཚོ་རྒན་གྱི་ཁ་ཐུག་ལས་ཁ་ཡི་ཀེན་སར་བཟུམ་ཅིག་ལུ་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ནད་རྟགས་འདི་ཚུ་ག་དེ་སྦེ་བྱུང་འདུག་ག་ར་གསལ་ཏོག་ཏོ་གསུངས་གནང་དེས་ཟེར་ཞུ་ནི་ལགས། ད་ཅི་འདི་ད་ཅི་ག་ཅི་གསུངས་གནང་དེས་ཟེར་བ་ཅིན་མང་ཤོས་ཅིག་སི་ཊེཇ་བཞི་པ་གསུམ་པ་དང་བཞི་པ་གུ་ལྷོད་པའི་སྒང་ལས་ཏེ་ཚེ་སྲོག་ལུ་ཉེན་ཁ་ཡོད་པའི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། མང་ཤོས་ཅིག་ར་ལ་ལུ་ཅིག་ཏེ་ད་སི་ཊེཇ་གསུམ་པ་དང་བཞི་པ་གུ་ལྷོདཔ་ད་རྐྱངམ་ཅིག་སྨན་ཁང་ནང་ལུ་ལྷོད་སྦེ་སྨན་བཅོས་ཀྱི་ལས་རིམ་འགོ་བཙུགས་དོ་ཡོད་པའི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁ་ཡི་ནད་རྟགས་བཟུམ་ཅིག་སྟོན་ཏེ་གི་ར་འབད་རུང་ལ་ལུ་ཅིག་གིས་སྨན་ཁང་ནང་མ་འགྱོ་བར་སྦེ་ཏེ་སི་ཊེཇ་གསུམ་པ་དང་བཞི་པ་གུ་ལྷོད་དེ་ཡོད་པའི་གི་གནས་སྟངས་ཨིན་ན་ཡང་ཅིན་འབདན་ཏེ་ཁོང་གི་ཁ་ཐུག་ལས་ཏེ་ད་ཨ་ནི་བཟུམ་སྦེ་གི་ནད་རྟགས་སྟོན་ཏེ་གི་ར་འབད་རུང་སྣང་མེད་སྦེ་བཞག་སྟེ་གི་སྦེ་ལགས། ཏེ་སྨན་ཁང་ནང་མ་འོང་པའི་གི་གནས་སྟངས་ལས་བརྟེན་ཏེ་གི་སྦེ་སི་ཊེཇ་གསུམ་པ་གུ་བཞི་པ་གུ་ལྷོད་པའི་གི་ལོ་རྒྱུས་ཨིན་ན། ཏེ་ཡང་ཅིན་འབདན་ཏེ་ད་འདི་ཏེ་ད་ནད་རྟགས་མ་སྟོན་པར་སྦེ་ཡང་ཏེ་ཨ་ནི་ནང་ལུ་ལྷོད་ནི་གི་ཉེན་ཁ་འདུག་ལགས། སི་ཊེཇ་བཞི་པ་དང་གསུམ་པ་དང་བཞི་པ་ལུ་ལགས། ཨ་ནི་བཟུམ་མའི་གནས་སྟངས་ག་དེ་སྦེ་འདུག་ལགས། ནཱ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ལགས། ད་སི་ཊེཇ་བཞི་པ་ནང་གསུམ་པ་དང་བཞི་པ་ནང་ལུ་ང་བཅས་ར་གི་ནདཔ་མང་སུ་ཐོནམ་མས་ཟེར་མི་རྒྱུ་མཚན་གཙོ་བོ་འདི་ར་གཉིས་སྦེ་ཡོད་ཟེར་ཞུ་ནི། ད་ལྟོ་ལས་ང་ཁྱོད་ར་གིས་གསུངས་ཡང་གསུངས་དེས་ལགས། གཅིག་འདི་ད་ནདཔ་ཁོང་ར་གི་ད་ནང་ན་རྨ་ཐོན་ཐོན་འགྱོ་བའི་འདི་བདག་མེད་སྦེ་བཞག། ཏེ་འདི་ཁྱད་མེད་སྦེ་བཞག། རྨ་འདི་སྦོམ་སུ་སྦོམ་སུ་སྦོམ་སུ་འགྱུར་རུང་ཏེ་ག་ནི་ཡང་མེད་པར་ཏེ་སྣང་བ་ར་མ་སྐྱེ་བར་བཞག་པ་ཅིན་ཏེ་མང་ཤོས་ཅིག་ར་ལ་ལུ་ཨ་ནི་སྦེ་འོངམ་མས་ལགས། ང་བཅས་ར་ས་ལུ་རྨ་ཐོན་ཏེ་གི་ར་འབད་རུང་ཏེ་རྨ་ག་དེམ་ཅིག་སྦོམ་འགྱུར་རུང་ཏེ་མཇུག་མཐའ་མཇུག་ལུ་ད་ཟུག་ཡང་གནམ་མེད་ས་མེད་ཟུག་ཤུགས་སྦེ་རྐྱབ། ཨ་ནི་སྦེ་འབདཝ་ད་རྐྱངམ་ཅིག་ལ་ལུ་འོང་མི་འདུག་ལགས། ད་ཁ་ཡི་ནང་ན་གི་ཀེན་སར་ནང་ལུ་ཀེན་སར་གྱི་འདི་འགོ་བཙུགས་པའི་གོ་རྨ་འདི་འགོ་དང་པ་བཙུགས་པའི་གོ་འདི་ཟུག་མེད་ལགས། ཟུག་མི་རྐྱབ་ལགས། ད་རྨ་འདི་སྦོམ་སུ་སྦོམ་སུ་སྦོམ་སུ་འགྱུར་ཞིནམ་ཕར་ཁ་ཡི་ནང་ན་གི་རྩ་འདི་གུ་ཤེཝ་ད་འབདན་ཨ་ནཱ་ལས་རྐྱངམ་ཅིག་ཟུག་རྐྱབ་པས། ཏེ་འདི་གོ་ལས་ནད་གཞི་ཡར་ཕར་འགྱུར་འགྱུར་བལྟ་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ནི་སོ་སོ་མ་པ་ལས་ར་སྒུག་ནི་ཉུང་ང་ཟེར་ཞུ་ནི་ལགས། ད་ལྟོ་དྲུང་འཚོ་རྒན་གྱིས་གསུངས་དོ་བཟུམ་སྦེ་ཁ་ཡི་ནང་ན་གི་རྨ་ཐོན་ཞིནམ་ལས་སྦེ་རྨ་འདི་ཨ་ཙི་སྦོམ་སུ་སྦོམ་སུ་སྦོམ་སུ་འགྱུར། ཟླཝ་གཅིག་དེ་ཅིག་ལང་རུང་རྨ་འདི་དྲག་མ་སོང་པ་ཅིན་ཏེ་ང་བཅས་ར་ས་ཚར་གཅིག་བརྟག་དཔྱད་འབད་བར་བྱོན་ར་བྱོན་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་གཅིག་འདི་ད་ང་བཅས་ར་གི་གསོ་བའི་ལས་རོགསཔ་ཀྱི་ཁོངས་ལས་འཐུས་ཨ་ཙི་རེ་ཤོར་མས། ད་འཐུས་ཨ་ཙི་རེ་ཤོར་མས་ཟེར་ང་ཞུ་མི་འདི་གཙོ་བོ་ད་ར་ང་བཅས་ཀྱི་ད་དཔེ་འབད་བ་ཅིན་ད་ང་བཅས་ར་གི་གསོ་བའི་གི་ལས་རོགསཔ་BHU ནང་ལུ་ལཱ་ཕྱག་ལཱ་གནང་མི་ཅིག་འབད་བ་ཅིན་ད་ཁོ་གི་ལཱ་གི་འགན་ཁུར་གནམ་མེད་ས་མེད་འདུག་པ་ལགས། ད་ཀེན་སར་རྐྱངམ་ཅིག་བལྟ་ནི་མེན་མས་ལགས། ད་ཨ་ལུ་ཨམ་སྲུ་ཏེ་དེ་ལས་ནད་གཞི་ག་ཅི་ག་ར་འབད་རུང་ཏེ་འགན་ཁུར་འདི་ག་ར་ཁོ་ལུ་ཕོག་ཞིནམ་ལས་ཏེ་ཁོ་གི་ལཱ་འགན་འདི་སྦོམ་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཧེ་མ་སྦྱོང་བརྡར་འབད་བའི་གི་དུས་ཚོད་ནང་ལུ་ཡང་ཏེ་ཀེན་སར་གྱི་སྐོར་ལས་གནམ་མེད་ས་མེད་ཏེ་འདི་ནང་ལུ་ཚུད་མ་ཚུགས་པས་ལགས། ཁོང་རའི་གི་ཆོས་ཚན་ནང་ཚུད་མ་ཚུགས་པས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཁོང་ལུ་ཡང་ཏེ་གོ་བ་བརྡ་སྤྲོད་བྱིན་ནི་གི་གནམ་མེད་ས་མེད་ཁག་ཆེ་ལགས། ཏེ་གཅིག་འདི་ད་གཅིག་འདི་ཨ་ནི་སྦེ་ར་ནདཔ་ལ་ལུ་གིས་འབད་བ་ཅིན་ཏེ་ཚར་གཅིག་གསོ་བའི་གི་ལས་རོགསཔ་ཅིག་ལུ་བསྟེན་ནུག་ལགས། བསྟེན་ཞིནམ་ལས་ཨིན་ད་ར་འབད་རུང་ཡང་ད་གསོ་བའི་ལས་རོགསཔ་འདི་གིས་ད་འདི་ནང་ལུ་ཁོ་གིས་ཀེན་སར་ཨིན་མས་ཟེར་ཁོ་གིས་དོགས་པ་མ་ཟ། ཏེ་ཨ་ནི་འབདཝ་ད་སྨན་ཅིག་ད་དཔེ་འབད་བ་ཅིན་ང་བཅས་ཀྱིས་ག་ཏེ་འབད་རུང་འདྲ་ལགས། ད་ ཌིསི་ཊིཀ་ནང་འབད་རུང་ཡང་འདྲ་རྫོང་ཁག་ནང་འབད་རུང་ཡང་འདྲ་BHU ནང་འབད་རུང་ཡང་འདྲ་ཏེ་འདི་ནང་ལུ་ང་བཅས་ར་གི་གསོ་བའི་ལཱ་འབད་མི་འདི་གིས་ཏེ་འདི་ཀེན་སར་ཨིན་མས་ཟེར་ཁོ་གིས་མ་མནོ་བར་ཏེ་ནཱ་ལས་ད་འདི་ཁྱོད་རྨ་འདི་དྲག་འོང་། ཏེ་ང་སྨན་བྱིན་གེ་ཟེར་ཨ་ནི་སྦེ་བཏང་། ཏེ་བཏང་ཞིནམ་ལས་ཏེ་ནདཔ་འདི་གིས་ད་འདི་ཨ་ནི་སྦེ་ར་ཨིན་མས་ཟེར་མནོ་སྦེ་ཏེ་སེམས་ཡང་ཨ་ཙི་སྦོམ་ཏོག་ཏོ་ཐལ་སྦེ་ཏེ་རྨ་ཐོན་རུང་ཡང་འདི་ག་ནི་མེད་མས་ཟེར་རོགས་ཕར་ལས་འདི་སྦེ་གསུངས་ཏེ་ད་མ་འགྱོ་རུང་བཏུབ་ནི་མས་ཟེར་ཨ་ནི་སྦེ་ལུས་མི་ཡང་འཇག་ས་ཡོད་ལགས། ཏེ་ཨ་ནི་འབད་ནི་འདི་གིས་ར་ད་ལྟོ་ང་བཅས་ཀྱི་ད་ལྟོ་གི་ད་ཀེན་སར་བརྟག་དཔྱད་ཀྱི་ལས་རིམ་ནང་ལུ་གཙོ་བོ་འདི་ར་ད་གཅིག་འདི་གོ་བ་བརྡ་སྤྲོད་ལས་རིམ་ང་བཅས་ར་ནདཔ་གིས་ལེགས་ཤོམ་སྦེ་མཁྱེན་ནི་འདི་ཁག་ཆེ་ག་ར་འབད་རུང་། གཉིས་པ་བཟུམ་ད་ལུ་ང་བཅས་ཀྱི་གསོ་བའི་ནང་ལཱ་འབད་མི་ཚུ་གིས་ད་ཀེན་སར་གྱི་རྟགས་མཚན་འདི་ག་དེ་སྦེ་ཨིན་ན། ཏེ་ནང་ན་ལུ་ཞིབ་དཔྱད་རྐྱབ་ལྟཝ་ད་ལུ་འདི་ཀེན་སར་ཨིན་ན་མེན་ན། ཏེ་ད་ཅི་དྲུང་འཚོ་རྒན་གྱིས་གསུངས་དོ་བཟུམ་སྦེ་ཝའི་ཨ་ནི་ཨིནམ་བཟུམ་ཅིག་འདུག་མེན་ན་ཟེར་ཨ་ནེམ་ཅིག་མནོ་རུང་ཡང་བཏུབ་ལགས། ཨ་ནེམ་ཅིག་མནོ་སོང་རུང་ཡང་བཏུབ་ཟེར་ཞུ་ནི་ལགས། ཏེ་ཨ་ནེ་སྦེ་ཝའི་ཨ་ནི་ཨིནམ་བཟུམ་ཅིག་འདུག་ཟེར་མནོ་བ་ཅིན་ཏེ་ད་རེས་ནངས་པ་ང་བཅས་ར་ད་ག་ར་འབད་རུང་ད་རྒྱལ་ཁབ་ཡར་རྒྱས་འགྱོ་དགོཔ་ལས་ད་འདྲཝ་མ་འདྲཝ་འཇག་ས་འདུག་ལགས། དཔེ་འབད་བ་ཅིན་ཝཊས་ཨེཔ་ད་ང་བཅས་ཁ་ཙ་ཁ་ཉིནམ་སྦྱོང་བརྡར་འབད་བའི་རྫོང་ཁག་ལྔ་གི་ནང་ལུ་གསོ་བའི་ལས་རོགསཔ་ག་ར་ང་བཅས་གུ་རུབ་སྦེ་བཟོ་ཞིནམ་ལས་ང་བཅས་ཝཊས་ཨེཔ་ནང་ཡོད་ལགས། ཏེ་ཨ་ནཱ་ལས་ཝའི་ཨ་ནི་ཀེན་སར་ཨིནམ་བཟུམ་ཅིག་འདུག་ཟེར་ཧེ་མ་འབད་བ་ཅིན་ཏེ་ནི་ཁོང་ག་དྲི་ས་མིན་ནུག་ལགས། ཏེ་ཁོང་གིས་ཏེ་ཁོང་ལུ་ཡང་ཁག་མེད། ཏེ་ག་ལུ་དོགས་པ་ག་ཅི་ག་ལུ་སེལ་ན་ཏེ་སེལ་ཏོག་ཏོ་ཅིག་སྦེ་མིན་ནུག་ལགས། ད་ད་ལྟོ་ང་བཅས་ཀྱིས་སྦྱོང་བརྡར་འབད་ཞིནམ་ལས་ཏེ་ག་དེམ་ཅིག་སྦེ་ཁོང་གིས་ཨ་ནི་ཨིནམ་བཟུམ་ཅིག་འདུག་ཟེར་སླབ་པ་ཅིན་པར་ཅིག་བཏབ། དེ་ལས་ཝཊས་ཨེཔ་གུ་རུབ་ནང་ལུ་བསྐྱལ་ད་པ་ཅིན་ཏེ་ང་བཅས་ཀྱིས་གཅིག་མིན་གཅིག་ང་བཅས་ཀྱིས་བལྟ་ར་བཏང་འོང་ལགས། དུས་ཚོད་ཐོབ་ཅིག་ང་བཅས་ཀྱིས་བལྟ་འོང་། དེ་ལས་ང་བཅས་ཀྱིས་ཁོང་ལུ་ཏེ་འབད་དགོཔ་ཨ་ནི་འདུག་འབད་མ་དགོཔ་ཨ་ནི་འདུག་ཉེན་ཁ་ཨ་ནི་སྦེ་འདུག་ཟེར་ཉིན་ཅིག་ལས་ར་ང་བཅས་ཀྱིས་ཏེ་ནདཔ་འདི་དང་ང་བཅས་ཏེ་ཁ་ཐུག་ཚུགས་པས་ལགས། ཨ་ནི་འབདཝ་ད་ཏེ་ག་ཏེ་འགྱོ་འགྱོ་ང་བཅས་ཀྱིས་ཏེ་སྨན་བཅོས་འབད་ནིའི་གོ་སྐབས་འདི་ཨ་ནཱ་འགྱོཝ་མས་ལགས། ལགས་སོ་ལགས་སོ་ལགས་སོ་བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་དྲུང་འཚོ་གཉིས་ཆ་དེ་གིས་སྦེ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་ཁ་ཡི་ཀེན་སར་འདི་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ཧེཌ་ཨེནཌ་ནེཀ་ཀེན་སར་ཟེར་མགུ་ཏོ་དང་ཨོལ་ལྐོག་གི་ནང་ལུ་ཚུད་པའི་གི་ཀེན་སར་གྱི་ནང་ལས་ད་ཁ་ཡི་ཀེན་སར་འདི་ཁྱབ་ཆེ་ཤོས་ཡོད་པའི་ལོ་རྒྱུས་སྦེ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཐའི་རོയിཌ་གི་ཀེན་སར་འདི་ཁྱབ་ཆེ་ཤོས་ཡོད་པའི་ལོ་རྒྱུས་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཉེན་ཁ་ལས་དཔྱད་བལྟཝ་འདྲཝ་ཅིག་འབད་བ་ཅིན་ཁ་ཡི་ཀེན་སར་འདི་ཉེན་ཁ་ཆེ་སུ་ཅིག་སྦེ་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁ་ཡི་ཀེན་སར་གྱི་ནང་ལུ་ནད་རྟགས་ག་དེ་སྦེ་སྟོན་དོ་ག་ད་དྲུང་འཚོ་རྒན་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ལ་ལུ་ཅིག་གིས་ཏེ་ཁ་ཡི་ནང་ལུ་རྨ་ཐོན་ནད་རྟགས་འདི་ཚུ་སྟོན་ཏེ་ག་ར་འབད་རུང་སྨན་ཁང་ནང་མ་བྱོན་པར་སྦེ་སྣང་མེད་སྦེ་བཞག་ནི་དེ་གིས་ཏེ་ད་ཨིས་ཊེཇ་གསུམ་པ་དང་བཞི་པ་གུ་འགྱོ་ཡོད་པའི་གི་ཏེ་གནས་སྟངས་ཡོད་དོ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཚེ་སྲོག་ལུ་ཉེན་ཁ་ཡོད་པའི་ལོ་རྒྱུས་སྦེ་ད་ཅི་དྲུང་འཚོ་གཉིས་ཀྱིས་དེ་སྦེ་གསུངས་གནང་སྟེ་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཙོ་བོ་ར་ཏེ་ཁ་ཡི་ནང་ལུ་རྨ་ཐོན་སྦེ་སྦེ་ཏེ་ཟླཝ་གཅིག་དེ་ཅིག་སོང་སྟེ་ག་ར་འབད་རུང་དེ་མ་དྲགཔ་འདྲཝ་ཅིག་འབད་བ་ཅིན་དེ་ཀེན་སར་གྱི་ནད་རྟགས་ཨིན་ཟེར་རང་གིས་ཤེས་དགོ་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཁ་ཡི་ནང་ལུ་སྦོ་ཏོ་རྐྱབ་སྟེ་གིས་སྦེ་ལགས། ཏེ་ཨ་ནི་སྦེ་ཏེ་ནཱ་སྦེ་སྦེ་སྦོམ་སྦོམ་སྦེ་ཏེ་སྦོ་ཏོ་སྦོམ་སྦོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་ཡང་ཀེན་སར་གྱི་ནད་རྟགས་ཅིག་ཨིན་པས་ཟེར་ཞུ་ནི། ག་ར་གིས་དེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཁ་ཡི་ནང་ལས་ཁྲག་ཐོན་སྦེ་སྦེ་ད་ཨ་ནི་སྦེ་འབད་དེ་ག་ར་འབད་རུང་དེ་ཡང་ཏེ་ཀེན་སར་གྱི་རྒྱུ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ནད་རྟགས་བྱུངམ་འདྲཝ་ཅིག་འབད་བ་ཅིན་དེ་འཕྲལ་ལས་སྨན་ཁང་ནང་ལུ་འགྱོ་སྟེ་བརྟག་ཞིབ་འབད་དེ་ཡོད་ག་མེད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལྕེ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ལྕེ་གི་ཚོར་བ་འདི་ཚུ་ཡང་ཉམས་ཏེ་གིས་སྦེ་འགྱོ་ནི་གི་འགྱོཝ་འདྲཝ་ཅིག་འབད་བ་ཅིན་དེ་ཡང་ཏེ་ད་ཀེན་སར་གྱི་ཏེ་ནད་རྟགས་ཨིན་ཟེར་དེ་སྦེ་གསུངས་གནང་སྟེ་ཟེར་ཞུ་ནི། ནད་རྟགས་ཨ་ནི་བཟུམ་ཅིག་སྟོནམ་འདྲཝ་ཅིག་འབད་བ་ཅིན་དེ་འཕྲལ་ལས་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི་ལགས། གཅིག་འདི་ད་རེས་ཀྱི་ཏེ་ད་རྫོང་ཁག་20གི་དྲུང་འཚོ་དང་ཏེ་གསོ་བའི་ལས་བྱེདཔ་འདི་ཚུ་ལུ་ད་ཨ་ནི་བཟུམ་སྦེ་གི་སྦྱོང་བརྡར་བྱིན་མི་འདི་ཡང་གཙོ་བོ་ར་ཏེ་ད་གཡུས་སྒོ་ནང་ལས་ཕར་འབད་དེ་ག་ར་འབད་རུང་ཨ་ནི་བཟུམ་སྦེ་གི་ཏེ་ད་གསོ་བའི་ལས་བྱེདཔ་འདི་ཚུ་གིས་ཤེས་སྦེ་སྦེ་ཏེ་མཁས་མཆོག་ཚུ་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ཀེན་སར་གྱི་དང་འབྲེལ་བའི་གི་ནད་གཞི་འདི་ཏེ་མར་ཕབ་འབད་ཐབས་ལུ་དམིགས་ཏེ་གིས་སྦེ་དེ་སྦེ་ཏེ་འགོ་འདྲེན་ཏེ་འཐབ་བཞིན་དུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་གིས་འབད་དེ་ག་ར་འབད་རུང་ད་ཨ་ནི་བཟུམ་མའི་གི་ཏེ་བརྟག་དཔྱད་ཀྱི་ལས་རིམ་ཏེ་འབད་འབད་འབདཝ་ད་ལུ་ཏེ་རྒྱབ་སྐྱོར་ཏེ་ད་རང་གི་ཁ་ཐུག་ལས་ཏེ་བརྟག་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ག་ར་གིས་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ནཱ་དྲུང་འཚོ་རྒན་ལུ་ཞུ་གེ་ཟེར་ཞུ་ནི་ལགས། ད་གཅིག་འདི་ཏེ་ཁ་ཡི་ཀེན་སར་བཟུམ་ཅིག་ལུ་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་ཅི་ནཱ་དྲུང་འཚོ་གིས་གསུངས་གནང་དེ་ལས་གཙོ་བོ་ར་ཏེ་ད་ཏམ་ཁུ་དང་ཆང་དེ་ལས་རྡོག་མ་གི་རིགས་འདི་གིས་སྦེ་གནོད་དོ་ཡོད་པའི་གི་ལོ་རྒྱུས་སྦེ་དེ་ལས་བརྟེན་ཏེ་གིས་ཐོབ་དོ་ཡོད་པའི་ལོ་རྒྱུས་སྦེ་དེ་སྦེ་གསུངས་གནང་དེ་ཟེར་ཞུ་ནི་ལགས། རྒྱུ་ངོ་མ་གསུམ་སྦེ་དེ་སྦེ་གསུངས་གནང་དེ་ལགས། ཏེ་ཆང་དང་ཏམ་ཁུ་རྡོག་མ་འབདཝ་ད་ལུ་དེ་ལས་ཉེན་ཁ་ཆེ་ཤོས་རྒྱུ་ངོ་མ་ག་ཅི་ཨིན་པས་ལགས། འདི་ནཱ་ཞིབ་འཚོལ་མཛད་སོང་ལགས། འདི་སྐོར་ལས་ཅིག་མཁྱེན་དགོཔ་ཁག་ཆེ་ལགས། ད་ཨ་ནི་རྒྱུ་ངོ་མ་འདི་ར་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་སྤང་དགོཔ་ཁག་ཆེ་བས་ལགས། ལགས། ད་ང་བཅས་ཀྱི་ད་ཁ་གི་ཀེན་སར་འདི་ད་ཁྱབ་ཆེ་ཤོས་ཟེརཝ་ད་ལུ་ང་བཅས་ཀྱི་ད་ག་དེ་སྦེ་ཡོད་ག་རེང་ཀིང་འདི་ང་བཅས་ད་ཅི་མ་ཞུ་བར་གོང་ལུ་ང་བཅས་ཀྱི་ད་ང་བཅས་ཀྱི་རྒྱལ་ཁབ་ནང་ལུ་བལྟ་བ་ཅིན་ང་བཅས་ཀྱི་ཁ་གི་ཀེན་སར་འདི་ཧེཌ་ཨེནཌ་ནེཀ་ཀེན་སར་ནང་ལུ་ང་བཅས་ཀྱི་ཁ་གི་ཀེན་སར་འདི་ཐརཌ་ཧའི་ཡེསཊ་ཀེན་སར་སྦེ་ཡོད་ལགས། ཏེ་ང་བཅས་ཀྱི་ཧའི་ཡེསཊ་འདི་ར་སི་ཊོ་མག་ཀེན་སར། དེ་ལས་ང་བཅས་ཀྱི་སར་ཝི་ཀལ་ཀེན་སར། དེ་གི་རྟིང་ཤུལ་བདའ་སྟེ་ར་ང་བཅས་ཀྱི་ཁ་གི་ཀེན་སར་འདི་ཡོད་ཟེར་དེ་སྦེ་ཞུ་ནི་ལགས། ལགས་སོ། དེ་ལས་ད་ང་བཅས་ཀྱི་ནང་ལུ་ད་ང་བཅས་ནང་ལུ་རྐྱངམ་ཅིག་མེན་པར་ང་བཅས་ཀྱི་ལྷོ་ཕྱོགས་ཨེ་ཤི་ཡ་ནང་ལུ་ང་བཅས་ཀྱི་ནང་ལུ་འདི་ད་ གཅིག་འདི་ད་ང་བཅས་ཀྱི་ད་ཏམ་ཁུ་འདི་ལགས། སྦག་སྦག་འདི་ཟ་ནི་གི་ཏམ་ཁུ་འདི་ལགས། ཊོ་བེ་ཀོ་ཁ་ཡི་ནི་འདི་ལགས། ཁ་ཡི་ནི་འདི་གཅིག་ལགས། ད་དེ་གུ་ཐེབས་སྦེ་ད་རྡོག་མ་དང་རྡོག་མ་གི་རིགས་ཟ་མི་ཅིག་ཨིན་པ་ཅིན་བཞེས་མི་ཅིག་ཨིན་པ་ཅིན་ཨ་ནི་གི་འདི་ད་ལོག་ལྟབ་ཀྱིས་སྦེ་མང་སུ་འགྱོ་ཡི་ལགས། ཨ་ནི་གི་འདི་ཌབ་བཱལ་ཊི་རི་པཱལ་བཟུམ་ཨ་ནི་སྦེ་འགྱོ་འོང་ལགས། ད་རུང་དེ་གུ་ད་རུང་ཆབ་ཆུ་བཞེས་མི་ཅིག་ཨིན་པ་ཅིན་ཆང་འཐུང་མི་ཅིག་ཨིན་པ་ཅིན་ད་རུང་འདི་མཱལ་ཊི་པ་ལའི་སྦེ་འགྱོ་འོང་ལགས། ཏེ་ཁ་ཡི་ནི་རྐྱངམ་ཅིག་ཨིན་པ་ཅིན་ཁོ་གིས་ད་ཀེན་སར་ཐོབ་ནི་གི་ཉེན་ཁ་འདི་དཔེ་འབད་བ་ཅིན་ཆ་གཅིག་ཨིན་པ་ཅིན་ཏེ་ད་ཕར་ཆང་ཡང་འཐུང་ཏེ་རྡོག་མ་ཡང་ཟ་ཏེ་རྡོག་མ་གི་རིགས་ཡང་ཟ་བ་ཅིན་འདི་གིས་མཱལ་ཊི་པ་ལའི་འགྱོ་འོང་ལགས་ཨ་ནི། ཌབ་བཱལ་རྐྱངམ་ཅིག་མེན་པར་ཏེ་ལོག་ལྟབ་གསུམ་ལྟབ་ཀྱིས་སྦེ་ཡར་འགྱོ་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནང་ལུ་ང་བཅས་ཀྱི་ད་བརྒྱ་ཆ་90་དེ་ཅིག་ར་ང་བཅས་ཀྱི་བྱ་བ་སྤྱོད་ལམ་ལས་བརྟེན་ཏེ་གིས་ཨིན་ཟེར་ཞུ་མི་འདི་ང་བཅས་ཀྱི་ནང་ལུ་ད་བྱ་བ་སྤྱོད་ལམ་ཟེརཝ་ད་ལུ་ང་བཅས་ཀྱི་འདི་གཙོ་བོ་ར་ང་བཅས་ཀྱི་ད་འདི་ཁ་ཡི་ནི་ར་ཨིན་ལགས། ཁ་ཡི་ནི་གི་རིགས་ཏམ་ཁུ་གི་རིགས་ད་ཏེ་ད་རེས་ནངས་པ་འདི་ཁོང་གིས་ཝེ་པིང་ཟེར་སླབ་སྦེ་འདུག། ཏེ་ཝེ་པིང་གི་ཡང་ད་ལྟོ་ཁོང་གིས་ཞིབ་དཔྱད་འབདཝ་ཏེ་གནམ་མེད་ས་མེད་མིན་འདུག། དེ་འབདཝ་ད་ལུ་ད་ཁོང་གི་དོགས་པ་འདི་ད་ཨ་ནི་འབད་མི་འདི་ཚུ་ནང་ལུ་འདུག་ཟེར་སླབ་སྦེ་འདུག། ལགས་སོ། ད་ང་བཅས་ཀྱིས་ཚ་གྱང་ལང་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱིས་གནསཔོ་བལྟཝ་ད་ལུ་སློབ་གྲྭ་གི་ཨ་ལུ་ལོ་12 13 འབད་མི་འདི་ཚུ་ཏམ་ཁུ་འཐུང་ཁ་ཡི་ནི་ཟ་ཡང་ཝེ་པིང་འབད་འབད་ཨ་ནི་བཟུམ་སྦེ་ང་བཅས་འབད་སར་ལྷོདཔ་མས་ལགས། ཏེ་ང་བཅས་གནམ་མེད་ས་མེད་ཏེ་ཚ་གྱང་ཕོགཔ་མས་ཟེར་ཞུ་ནི་ལགས། ད་ཕམ་འདི་ཚུ་གིས་ཡང་ད་མ་པ་ལས་ར་ན་བ་མེདཔ་ཨིན་ན་ཡང་ཨ་ལུ་གིས་དེ་སྦེ་འབདཝ་མ་མཁྱེནམ་ཨིན་ན་དེ་བཟུམ་འདུག། ད་ང་བཅས་ཀྱིས་ད་ཤུགས་བཏོན་དགོཔ་འདི་ར་ད་གཅིག་འདི་ང་བཅས་ཀྱིས་ད་ཏམ་ཁུ་གི་རིགས་ད་རྡོག་མ་དང་རྡོག་མ་གི་རིགས། ད་ང་བཅས་ཀྱི་རྡོག་མ་དང་རྡོག་མ་གི་རིགས་ཟེརཝ་ད་ད་ང་བཅས་ཀྱི་ལམ་ལུགས་དང་གཅིག་ཁར་འདི་འབྲེལ་བ་ཡོད་མི་ཅིག་ཨིན། ཏེ་མ་པ་ཨ་ནི་འདི་ང་བཅས་ཀྱིས་ད་ང་བཅས་ཕར་ཞུཝ་ད་ལུ་ང་བཅས་འདི་ཡང་ཟཝ་མས་ལགས། དེ་འབདཝ་ད་ད་ང་བཅས་གནསཔོ་བལྟ་མི་ང་བཅས་འབད་འབདཝ་ད་ལུ་ད་ང་བཅས་ཀྱིས་དེ་སྦེ་མཐོངམ་མས། ཏེ་མ་ཞུ་ཐབས་ར་མིན་འདུག། ཏེ་ཕར་ངེ་གི་ཅམ་བར་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་ང་བཅས་ཀྱི་གནསཔོ་འདི་ཚུ་གིས་པར་བཏབ་སྦེ་ང་བཅས་ཀྱི་གནང་བ་ལེན་ཏེ་གིས་པར་བཏབ་སྟེ་སྦེ་ང་བཅས་ཕར་པར་རྒྱག་རྒྱགཔ་ཡོད་ལགས། ཏེ་དེ་སྦེ་ཡོད་པ་ཅིན་ད་ང་བཅས་ཀྱི་གནསཔོ་འདི་ལུ་ཏེ་ང་བཅས་ཀྱིས་ཁ་གིས་རྐྱངམ་ཅིག་སླབ་ད་མི་བཏུབ་པས། ཏེ་ང་བཅས་ཀྱིས་ཁོང་ལུ་ཕར་སྟོན་སྦེ་པར་འདི་ཚུ་ར་སྟོན་སྦེ་ད་ཨ་ནི་སྦེ་ཨིན་མས། ཏེ་དྲུང་འཚོ་འབད་ས་ཁྱོད་ར་འོང་པ་ཅིན་ལྷོད་པ་ཅིན་ང་བཅས་ཀྱིས་སྨན་བཅོས་འབད་འོང་། ང་བཅས་ཀྱིས་ཁྱོད་ར་གི་ཁྱིམ་ནང་ལུ་འདི་ལྷོད་མི་ཚུགས། ད་བྱ་བ་སྤྱོད་ལམ་འདི་ག་དེ་སྦེ་འབད་ན་འདི་ཁྱོད་ར་གིས་ར་འབད་དགོ་མས་ཟེར་སླབ་སྦེ་ང་བཅས་བརྩོན་ཤུགས་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། འཕྲོ་མཐུད་དེ་ར་ནཱ་དྲུང་འཚོ་ལུ་ཞུ་གེ་ལགས། ད་ཅི་འདི་ད་ལྟོ་ནཱ་དྲུང་འཚོ་རྒན་གྱིས་གསུངས་གནང་དེ་ལགས། ད་ཆང་དང་ཏམ་ཁུ་རྡོག་མ་གི་རིགས་ལས་བརྟེན་ཏེ་གིས་སྦེ་ཁ་ཡི་ཀེན་སར་འདི་དེ་ལས་བརྟེན་ཏེ་གིས་ར་ཐོབ་སྟེ་ཡོད་པའི་ལོ་རྒྱུས་སྦེ་གསུངས་གནང་དེ་ཟེར་ཞུ་ནི་ལགས། ཏེ་ད་ཆང་འཐུང་མི་ཅིག་ཨིན། ཏམ་ཁུ་བཞེས་མི་ཅིག་ཨིན། ཁ་ཡི་ནི་བཞེས་མི་ཅིག་ཨིན། རྡོག་མ་བཞེས་མི་ཅིག་ཨིནམ་འདྲཝ་ཅིག་འབད་ཧེང་སྐལ་འདི་ནང་ལུ་ཏེ་ཉེན་ཁ་ཏེ་ད་ལེ་ཤ་སྦེ་ཡོད་པའི་ལོ་རྒྱུས་སྦེ་གསུངས་གནང་དེ་ཟེར་ཞུ་ནི་ལགས། ལ་ལུ་ཅིག་གིས་ཏེ་ད་སྣང་མེད་སྦེ་དེ་སྦེ་བཞེས་མི་འདི་ག་ཅི་ལས་བརྟེན་ཏེ་ཨིནམ་བཟུམ་ཅིག་ཚོརཝ་མས་ཟེར་བ་ཅིན་ལ་ལུ་ཅིག་ཏེ་ག་དེ་སྦེ་བཞེས་རུང་བཞེས་ག་ནི་ཡང་འབད་ནི་མིན་འདུག་ཟེར་ཁོང་གིས་དེ་སྦེ་བཤདཔ་ཨིན་མས་པ་ལགས། དཔེ་འབད་བ་ཅིན་མི་ཅིག་ཆང་འཐུང་མི་ཨིན་མས། ཏམ་ཁུ་འཐུང་མི་ཨིན་མས། རྡོག་མ་ཡང་ཟཝ་མས། ཁ་ཡི་ནི་ཡང་ཟཝ་མས། སྦག་སྦག་ག་ཅི་ར་ཟཝ་མས་ལགས། དེ་འབད་དེ་གིས་ར་འབད་རུང་ཁོ་ལུ་ག་ནི་ཡང་མི་འབྱུང་པས་ཟེར། ལོ་ལེ་ཤ་གི་ཧེ་མ་ལས་ཨ་ནི་སྦེ་འབད་དེ་གིས་ར་འབད་རུང་ཁོ་ལུ་ཡང་ག་ནི་ཡང་མི་འབྱུང་པས། ཏེ་འདི་ལ་ལུ་ཅིག་སླབ་དོ་བཟུམ་སྦེ་ཤོབ་ཨིན་ཟེར་དེ་སྦེ་ཏེ་ཨ་ནི་སྦེ་སླབ་ས་མཐོང་ཡི་ལགས། དེ་ཐད་ག་ཅི་གསུང་ནི་ཡོད་ལགས། ལགས། ད་ལྟོ་སློབ་དཔོན་ཀུན་དགའ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ལགས། ག་སྨོ་ཟེར་བ་ཅིན་ད་ལྟོ་ང་བཅས་ག་ར་འབད་རུང་ད་ཁོ་རུང་ཏམ་ཁུ་ག་དེམ་ཅིག་འཐུང་རུང་ཏམ་ཁུ་ག་དེམ་ཅིག་ལག་ལེན་འཐབ་རུང་ཀེན་སར་ཟེར་ཐོབ་ནི་མིན་འདུག་ཟེར། ཏེ་ང་བཅས་ཡང་རྡོག་མ་ལག་ལེན་མི་འཐབ། ཡང་ཆང་མི་འཐུང་། ཡང་ཏམ་ཁུ་མི་འཐུང་། ཏེ་ཨ་ནི་སྦེ་ཐོབ་མས་ཟེར་ཡོད་ལགས། ད་ང་བཅས་ཀྱི་ནང་ལུ་ད་ཁ་ཡི་ནང་ན་གི་ཀེན་སར་ལུ་བལྟ་བ་ཅིན་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་90་དེ་ཅིག་ཏེ་ཨ་ནི་ཏམ་ཁུ་ཆང་རྡོག་མ་ལག་ལེན་འཐབ་མི་ཚུ་ར་ཐོབ་ཨིན་ལགས། ད་བརྒྱ་ཆ་10་དེ་ཅིག་ནང་ལུ་ཏེ་ཁོང་ལུ་ཨ་ནི་བཟུམ་ལག་ལེན་འཐབ་འཐབ་ག་ནི་ཡང་མིན་ནུག་ལགས། རྡོག་མ་ཡང་མ་ཟ། ཏམ་ཁུ་ཡང་ལག་ལེན་མ་འཐབ་པས། ཆང་ཡང་མ་འཐུང་མས། ཨིན་ད་ར་འབད་རུང་ཡང་ཁོང་ལུ་ཡང་ཀེན་སར་ཐོབ་ཆི་ནུག། ད་ཨ་ནི་གི་ཁྱད་པར་འདི་ག་ཏེ་ལུ་ཆགསཔ་མས་ཟེར་བ་ཅིན་གཙོ་བོ་ད་ར་ང་བཅས་ར་གི་ད་ནང་ན་ལུ་རིགས་རྒྱུད་ཀྱི་ཇིན་ཨ་ནི་དང་བསྟུན་འགྱོཝ་ཨིན་ལགས། ད་ང་བཅས་ར་གི་ཇིན་འདི་ར་ཀེན་སར་ཐོབ་ནི་གི་ཉེན་ཁ་ཡོད་པའི་གི་ཇིན་ཅིག་འབད་བ་ཅིན་ཏེ་ཨ་ནི་གུ་མ་པ་ལས་ར་ད་སྐྱེས་ཞིནམ་ལས་ར་ད་ཨ་ནི་ཇིན་འདི་ཀེན་སར་ཐོབ་ནི་གི་ཇིན་ཅིག་ཨིན་མས་ཟེར། ཨ་ནི་གུ་ད་རུང་ཁ་སྐོང་ཏམ་ཁུ་རྡོག་མ་ཆང་བཀལ་ད་པ་ཅིན་ཏེ་ཨ་ནི་གི་ཀེན་སར་ཐོབ་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་བཞི་ལྟབ་ཨ་ནི་སྦེ་འགྱོཝ་ཨིན། ཏེ་ཨ་ནི་སྦེ་ད་ང་བཅས་ར་གི་མི་གཉིས་སྦེ་བཞག་ད་དཔེ་བཞག་སྟེ་ར་ཞུ་བ་ཅིན་ད་དཔེ་འབད་བ་ཅིན་ད་ཨ་ནི་རིགས་རྒྱུད་ཡོད་མི་གི་ཇིན་ཀེན་སར་གྱི་ཇིན་ཡོད་མི་ཅིག་དང་མེད་མི་ཅིག་སྦེ་བཞག་པ་ཅིན་ད་ཀེན་སར་གྱི་ཇིན་ཡོད་མི་འདི་ནང་ལུ་ད་ག་དེམ་ཅིག་སྦེ་ཨ་ནི་གུ་ཆང་ཡང་བཀལ་ཏམ་ཁུ་ཡང་བཀལ་ ཏེ་དེ་ལས་རྡོག་མ་བཀལ་ད་པ་ཅིན་ཁོ་གི་ཉེན་ཁ་འདི་གནམ་མེད་ས་མེད་ཡར་སེང་འགྱོཝ་ཨིན་ལགས། ད་ཨ་ནི་མེན་པར་ཞིན་ན་རུང་ཕར་གྱི་མི་ཇིན་ལེགས་ཤོམ་ཡོད་མི་ཀེན་སར་གྱི་ཉེན་ཁ་མེད་མི་གི་ཇིན་འདི་འབད་བ་ཅིན་ཏེ་ལ་ལུ་ཅིག་ཨ་ནི་སྦེ་ཐོབ་ལག་ལེན་འཐབ་སྟེ་ར་འབད་རུང་ཏེ་འདི་མ་ཐོབ་མི་ཡོད་ལགས། དེ་འབདཝ་ད་ལུ་སྤྱིར་བཏང་གི་ང་བཅས་ར་གྱངས་ཁ་ལུ་བལྟ་དགོ་པས་ལགས། གྱངས་ཁ་འདི་མང་ཤོས་ཅིག་ར་ང་བཅས་ར་90%ལྷགཔ་ཅིག་ཏེ་ཀེན་སར་གྱི་ནད་གཞི་ཐོབ་མི་འདི་མང་ཤོས་ར་ཨ་ནི་ང་བཅས་ར་གི་ཏམ་ཁུ་རྡོག་མ་ཆང་ལག་ལེན་འཐབ་པའི་ནང་ལས་ཁྱད་པར་ཨ་ནཱ་ལས་ཆགས་པས་ལགས། ཏེ་ད་ཅི་ད་དོ་རུང་རྒན་གྱིས་གསུངས་མི་ནང་ལུ་ང་གིས་དོ་རུང་ཁ་སྐོང་ཅིག་སྦེ་རྐྱབ་སྟེ་ཞུ་བ་ཅིན་ད་ཅི་སློབ་དཔོན་ཀུན་དགའ་གིས་གསུངས་དོ་བ་ལགས། ད་རྡོག་མ་ཏམ་ཁུ་ཆང་གི་ནང་ལས་ཉེན་ཁ་ཆེ་ཤོས་ཅིག་ག་དེ་སྦེ་ཨིན་ན། ད་ཉེན་ཁ་ཆེ་ཤོས་འདི་ར་ཏམ་ཁུ་འདི་ར་ཨིན་ལགས། ཏམ་ཁུ་འདི་ར། ད་ཨ་ནི་གསུམ་ལས་བཞག་པ་ཅིན་ཉེན་ཁ་ཆེ་ཤོས་འདི་ར་ཏམ་ཁུ་འདི་ར་ཨིན། ཏམ་ཁུ་ནང་ལས་ཁྱད་པར་ཡོད་ལགས། ད་ཏམ་ཁུ་འཐུང་མི་དང་སྦག་སྦག་ཟ་མི་འདི་འབད་བ་ཅིན་ཁའི་ནང་ན་གི་ཀེན་སར་ལུ་འབད་བ་ཅིན་འདི་ཉེན་ཁ་འདི་སྦག་སྦག་ཟ་མི་འདི་ར་ཆེ་ལགས། ཏམ་ཁུ་འཐུང་མི་འདི་བ་འདི་སྦག་སྦག་ཟ་མི་འདི་ཆེ། སྦག་སྦག་ཟ་མི་འདི་ཉེན་ཁ་མར་ཡར་སེང་འགྱོ་དགོ་མི་འདི་སྦག་སྦག་འདི་ཁའི་ནང་ན་བཙུགས་ཞིནམ་ལས་ག་འདྲ་ག་འདྲ་སྦེ་ལུསཔ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཁའི་ནང་ན་གི་ཀེན་སར་གྱི་རྒྱུ་ལུ་ཧ་ལམ་ཅིག་ང་བཅས་ཀྱིས་འབྲེལ་བ་འཐབ་སྟེ་སྡོད་ནི་འདི་གིས་ཏེ་ཏམ་ཁུ་གི་ནང་ན་ལུ་ཡང་ཁྱད་པར་ཡོད། དེ་འབདཝ་ད་ཏམ་ཁུ་འཐུངམ་ད་ལུ་འདི་འཐུང་མི་འདི་མ་ཐོབ་ཟེར་མེན་ལགས། འཐུང་མི་འདི་ཉེན་ཁ་ཡོད། ཨིན་མི་ནང་ལས་ཏེ་སྦག་སྦག་ཟ་མི་འདི་ར་ཉེན་ཁ་ཆེ་ལགས། ཁའི་ནང་ན་གི་ཀེན་སར་འདི་འབད་བ་ཅིན། ཏེ་ད་ཨ་ནི་གསུམ་ནང་ལས་གཙོ་ཆེ་ཤོས་ཅིག་ར་ཨ་ནི་ཏམ་ཁུ་འདི་ཨིན་ལགས། ཏེ་ཨ་ནཱ་ལས་རྡོག་མ་འདི་ཨིན་ལགས། རྡོག་མ་འདི། ཏེ་རྡོག་མ་འདི་གུ་བཀལ་ཞིནམ་ལས་དེ་ལས་དོ་རུང་ཉེན་ཁ་དོ་རུང་ཡར་སེང་འགྱོ་ཡི། ཏེ་མཇུག་ར་ཏེ་ཆང་འཐུང་མི་འདི་ཨིན་ལགས། ད་ལ་ལུ་གིས་སླབ་མས་པ་ལགས། ད་ང་ཏམ་ཁུ་ལག་ལེན་འཐབ་རུང་ང་ཨ་རྟག་ར་འཐུང་ནི་མེད་ཟེར། ཏེ་རོགས་ལ་ལུ་ཉིནམ་གཅིག་ནང་པེ་ཀེཊ་གཉིས་གསུམ་གསུམ་འཐུང་མི་འདུག། ང་འདི་ཉིནམ་གཅིག་ནང་དཔེ་འབད་བ་ཅིན་སྦག་སྦག་འབད་རུང་ཚར་གཅིག་དང་གཉིས་བརྒལ་བཙུགས་ནི་མེད། ཏམ་ཁུ་འབད་རུང་ང་ཚར་གཅིག་དང་གཉིས་བརྒལ་འཐུང་ནི་མེད་ཟེར་ཨ་ནི་སྦེ་ལ་ལུ་གིས་ཨ་ནི་སྦེ་བཤད་མི་འདུག་ལགས། ད་ཨ་ནཱ་ལུ་ང་བཅས་ར་ཧ་གོ་དགོ་མི་འདི་ང་བཅས་ཀྱི་ད་ལྟོ་ཀེན་སར་གྱི་ནད་གཞི་འདི་ད་རྡོག་མ་ཏམ་ཁུ་ཆང་གིས་ད་རྡོག་མ་ཨ་ནེམ་ཅིག་ཟ་བ་ཅིན་ཁྱོད་ཀེན་སར་ཐོབ། ཏམ་ཁུ་ཨ་ནེམ་ཅིག་འཐུང་པ་ཅིན་ཁྱོད་ཀེན་སར་ཐོབ། ཆང་ཨ་ནེམ་ཅིག་འཐུང་པ་ཅིན་ཁྱོད་ཀེན་སར་ཐོབ་ཟེར་ང་བཅས་ཀྱིས་ཐད་རི་བ་རི་སྦེ་ད་ལྟོ་ཞིབ་འཚོལ་ནང་མེད་ལགས་ཨ་ནི། ལགས་སོ། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཤེས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ག་དེམ་ཅིག་ལགས་མང་སུ་མང་སུ་ལག་ལེན་འཐབ་ཨ་ནེམ་ཅིག་ཉེན་ཁ་འདི་ཡར་འགྱོ་ཡི་ལགས། ལགས་སོ། ད་སྦག་སྦག་འདི་དཔེ་འབད་བ་ཅིན་ཉིནམ་གཅིག་ནང་ང་ཚར་གཅིག་དང་གཉིས་བརྒལ་ལག་ལེན་འཐབ་ནི་མེད། ཏེ་འདི་གིས་ང་མི་ཐོབ་ཟེར་མི་འདི་མི་བདེན་ལགས། ལགས་སོ། ད་ཡར་སེང་འགྱོཝ་ད་ག་དེམ་ཅིག་ཡར་སེང་འགྱོ་ཨ་ནེམ་ཅིག་ཉེན་ཁ་ཡར་སེང་འགྱོ་ཡི། ལགས་སོ། དེ་འབདཝ་ད་སྦག་སྦག་ཚར་གཅིག་ཟཝ་ད་ང་ཀེན་སར་མི་ཐོབ། སྦག་སྦག་ཚར་10ཟ་བ་ཅིན་ང་ཀེན་སར་ཐོབ་ཟེར་མ་པ་ལས་ར་མེད་ལགས། ལགས་སོ། ད་ཌོསི་ང་བཅས་ཨིང་སྐད་ནང་འབད་བ་ཅིན་ཌོསི་ཅིག་ང་བཅས་ག་དེམ་ཅིག་ལག་ལེན་འཐབ་ད་ང་བཅས་ཀེན་སར་ཐོབ་ཨ་ནི་ཧ་གོ་ལེགས་ཤོམ་སྦེ་ཧ་གོ་དགོ་མི་ཨིན་ལགས། ལགས་སོ། དེ་འབདཝ་ད་ག་དེམ་ཅིག་ང་བཅས་མང་སུ་མང་སུ་སྦེ་ལག་ལེན་འཐབ་ཨ་ནེམ་ཅིག་ཉེན་ཁ་འདི་མང་སུ་མང་སུ་སྦེ། ལགས་སོ། ཅིག་དྲག་སྦེ་ཨ་ནི་སྦེ་འགྱོཝ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་དྲུང་འཚོ་གཉིས་ཆ་འདི་གིས་སྦེ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ལ་ལུ་ཅིག་གིས་ཏེ་ང་ཏེ་རོགས་ཏམ་ཁུ་ཡང་འཐུང་མས་ཆང་ཡང་འཐུང་མས་ཏེ་ད་ག་ཅི་འབད་དེ་ག་ར་འབད་རུང་ཏེ་ད་ག་ནི་ཡང་ནད་གཞི་ག་ནི་ཡང་ཐོབ་ནི་མིན་འདུག་ཟེར་སླབ་མི་འདི་དེ་ར་མཐོང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དྲུང་འཚོ་གིས་ད་ལྟོ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ཏེ་མང་ཤོས་ཅིག་ཏེ་ད་རེས་ཏེ་ད་ནཱ་ཐིམ་ཕུག་སྨན་ཁང་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀེན་སར་ཏེ་ཁའི་ཀེན་སར་འབད་རུང་ཏེ་ཀེན་སར་ཏེ་ད་ཁ་དང་འབྲེལ་བའི་གི་ཀེན་སར་ག་ཅི་ར་འབད་དེ་ག་ར་འབད་རུང་ཏེ་ཐོབ་མི་གི་ཏེ་གྱངས་ཁ་ཏེ་90་དེ་ཅིག་ཏེ་ད་ཆང་དང་ཏམ་ཁུ་སྨྱོ་རྫས་ཀྱི་རིགས་ཏེ་ལག་ལེན་འཐབ་མི་དཔེ་འབད་བ་ཅིན་ཏམ་ཁུ་དང་ད་སྦག་སྦག་གི་རིགས་བཞེས་མི་ཆ་ཁྱབ་ཨིན་པས་ཟེར་ཏེ་དྲུང་འཚོ་ལུ་གིས་དེ་སྦེ་གསུངས་གནང་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་གིས་ཏེ་ད་ཨ་ནི་བཟུམ་མའི་གི་སླབ་མི་འདི་ཏེ་ད་དོགས་པ་སེལ་སེལཝ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ག་ར་གིས་འདི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་དེམ་ཅིག་སྦེ་ང་བཅས་ལུ་ད་ཨ་ནི་བཟུམ་མའི་གི་ཏེ་ནད་རྟགས་སྟོན་ཏེ་སྦེ་འབད་བ་ཅིན་སྨན་ཁང་ནང་ལུ་བྱོན་བརྟག་ཞིབ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། བརྟག་ཞིབ་མ་མཛད་པར་སྦེ་དེ་སྦེ་ཏེ་ལུས་སོཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་རང་གི་ཚེ་སྲོག་ལུ་ཉེན་ཁ་ག་དེ་སྦེ་ཡོད་ག་དེ་ཚུ་དྲུང་འཚོ་གཉིས་ཆ་འདི་གིས་སྦེ་ག་ར་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དེ་ཚུ་ག་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ང་བཅས་དུས་ཚོད་ཧ་ལམ་ཅིག་ཚང་སོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་ར་གིས་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་རུ་ལུས་ཏེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་གི་གོ་སྐབས་སྐར་མ་རེ་རེ་ཕུལ་གེ་ལགས། དང་པ་ར་ནཱ་དྲུང་འཚོ་ལུ་ཕུལ་གེ་ལགས། ལགས། ད་ང་གིས་འདི་ད་གསོལཝ་བཏབ་ནི་ཟེར་རུང་ཅིག་ཞུ་དགོ་པས་ལགས། ཁ་ནང་ལུ་ག་དེམ་ཅིག་སྦེ་རྨ་ཐོན་ཏེ་གི་ཡོད། སྦོ་ཏོ་སྐྱེས་ཏེ་གི་ཡོད། ཏེ་མ་པ་ལས་དྲག་མ་བཏུབ་སྟེ་གི་སྦེ་ཨིན་པ་ཅིན་ཏེ་ཉེ་འདབས་ཀྱི་སྨན་ཁང་ནང་བྱོན་སྦེ་ཆ་ཅིག་སྟོན་གནང་ཟེར་ཞུ་ནི་ལགས། དང་པ་འདི། གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཨ་ནི་ཁ་གི་ད་ཅི་ང་གོང་ལུ་ཞུ་ཡི་ལགས། པི་རི་ཀེན་སར་ཟེར་སླབ་སྦེ། ཏེ་ང་བཅས་ཀྱི་ནང་ལུ་སྨན་ཁང་ནང་ལས་ད་སྨན་བཅོས་ག་ར་འབད་ཚར་སྦེ་པེ་ཤེནཊ་འདི་ནདཔ་འདི་ལེགས་ཤོམ་སྦེ་དྲག་ཞིནམ་ལས་ཏེ་ཁ་ལས་ཕར་འགྱོ་ཞིནམ་ལས་ཁོང་ཕར་ལྷོདཔ་ད་ལུ་ལོགས་སུ་སྦེ་ཁོང་གི་ཨ་ནི་བཟའ་ནི་དང་འཐུང་ནི་གི་འདི་ཚུ་ལོགས་སུ་སྦེ་ཁོང་གིས་ལག་ལེན་འཐབ་མས། ཨ་ནི་འདི་འཐབ་མ་གནང་ཟེར་ཞུ་ནི་ལགས། ཨ་ནི་གིས་ད་ཀེན་སར་ཐོབ་ནི་གི་ཉེན་ཁ་འདི་གནམ་མེད་ས་མེད་ཤུགས་སྦེ་ར་ཡར་ལྟ་འགྱོ་ཡི་ལགས། ཨ་ནི་ངེའི་ཁ་ཐུག་ལས་ཏེ་ཨ་ནེམ་ཅིག་ར་ཨིན། ད་གསག་བཅོས་འབད་མི་འདི་ང་བཅས་ནཱ་ཌོག་ཊར་ཕུརབ་ཨིན། ཁོ་གིས་ཕྱག་ཕྱིད་འབདཝ་ད་འདི་ང་ལུ་སླབ་ར་སླབ་སྟེ་ཨོ་ཡེ་རྒན་ད་ཁྱོད་ཀྱི་ནདཔ་འདི་ཨ་ཙི་ཅིག་ཕབ་དགོ་པས་ཟེར་གསུངས་ཏེ་ད་ཁོ་ལས་ར་ཉན་གེ་ལགས། ལགས། ཁོམ་ནང་ལུ། ལགས་ལགས། ད་མ་པ་ད་ཅི་ད་ཞུ་དགོ་མི་ཧ་ལམ་ཅིག་ག་ར་ཞུ་ཡི་ལགས། ད་ཨིན་ད་ར་འབད་རུང་ང་བཅས་ར་གི་ད་སྤྱིར་བཏང་གི་ཀེན་སར་གྱི་ནད་གཞི་ནང་ལུ་མཁྱེན་དགོཔ་གཙོ་བོ་འདི་ར་ད་ང་བཅས་ཀྱིས་ཀེན་སར་འདི་བཀག་ཐབས་འབད་ཚུགས་པ་ཅིན་ད་ཨང་དང་པ་འདི་ར་འདི་ལགས། བཀག་ཐབས་འབད་ནི་གི་འདི། ད་བཀག་ཐབས་འབད་ནི་གི་འདི་ང་བཅས་ཁའི་ནང་ན་གི་ཀེན་སར་འདི་བཀག་ཐབས་འབད་མི་ནང་ལས་འཇམ་ཤོས་ཅིག་འདི་ར་ཨ་ནི་ལགས། ད་ཏམ་ཁུ་ཆང་རྡོག་མ་འདི་བཞག་ད་པ་ཅིན་ཏེ་བརྒྱ་ཆ་90་དེ་ཅིག་ཁའི་ནང་ན་གི་ཀེན་སར་མི་ཐོབ་ལགས། བཀག་ཐབས་འབད་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད་ལགས། ཁའི་ནང་ན་གི་ཀེན་སར་འདི། གཉིས་པ་བཟུམ་ད་ལུ་ད་ག་དེམ་ཅིག་སྦེ་ད་བཀག་ཐབས་འབད་མ་ཚུགས་པ་ཅིན་ཏེ་ག་དེ་མགྱོགས་མགྱོགས་ང་བཅས་ཀྱིས་ཀེན་སར་བདའ་ཚུགས་ནི་འདི་མས། Early stage detection. ཏེ་ཨ་ནི་ཨར་ལི་སི་ཊེཇ་ནང་བདའ་ཚུགས་ནི་འདི་ད་ང་བཅས་ཀྱི་ཌོག་ཊར་རྒན་གྱིས་ད་ཅི་ནཱ་ལས་མར་རྟགས་མཚན་འདི་ཚུ་མ་བཏུབ་བཏུབ་སྦེ་གསུངས་ཡི་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་གི་ལས་རིམ་ཡང་ཏེ་ག་དེ་མགྱོགས་མགྱོགས་སྦེ་ཏེ་ང་བཅས་ཀྱི་ཀེན་སར་གྱི་ཁའི་ནང་ན་གི་ཀེན་སར་གྱི་ནད་གཞི་ག་དེ་མགྱོགས་མགྱོགས་སྦེ་ང་བཅས་ཀྱིས་བདའ་ཚུགས་ནི་གི་དོན་ལུ་ད་སྦྱོང་བརྡར་རེ་འགོ་བཙུགས་ཡི། ད་ཨ་ནི་འབདཝ་ད་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་ད་ལས་རིམ་ནང་ལུ་གཙོ་བོ་ར་ཏེ་ད་ཀེན་སར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ར་ཏེ་ད་ཀེན་སར་བཀག་ཐབས་ཀྱི་དོན་ལུ་ཏེ་གསོ་བ་ལྷན་ཁག་གི་ཁ་ཐུག་ལས་ཏེ་ལས་རིམ་ཅིག་དེ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ག་ར་གིས་མ་མཁྱེནམ་མེད་ཟེར་ཞུ་ནི། ད་ཅི་ཏེ་ནཱ་དྲུང་འཚོ་གཉིས་ཆ་དེ་གིས་སྦེ་གསུངས་གནང་ཡི་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཀེན་སར་གྱི་ནང་ལས་མཐོ་ཤོས་འདི་ཨིནམ་འདྲཝ་ཅིག་འབད་བ་ཅིན་ཕོ་གི་ཀེན་སར་ཨིན་པས་ཟེར་ཞུ་ནི་ལགས། དང་པམ་འདི། ཏེ་གཉིས་པམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་མངལ་སྒོ་གི་ཀེན་སར་འདི་ཨིན་པས་ཟེར་ཞུ་ནི། གསུམ་པམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁའི་ཀེན་སར་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཏེ་ད་ཀེན་སར་གྱི་ནད་གཞི་ཟེར་བའི་སྒང་ལས་ཏེ་སི་ཊེཇ་དང་པ་དང་གཉིས་པ་ལུ་བདའ་ཟུནམ་འདྲཝ་ཅིག་འབད་བ་ཅིན་སྨན་བཅོས་ཀྱི་ཐབས་ལམ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ག་དེམ་ཅིག་སྦེ་གསུམ་པ་དང་བཞི་པ་གུ་ལྷོད་པའི་སྒང་ལས་ཏེ་སྨན་བཅོས་ཀྱི་ཐབས་ལམ་ཡང་ཏེ་བརྒྱ་ཆ་40་ཙམ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་མ་ཐོབ་པའི་གི་ཧེ་མ་ལས་ར་སྔོན་འགོག་གི་ཐབས་ལམ་ག་ཅི་ག་དེ་ཚུ་ཏེ་ནཱ་དྲུང་འཚོ་གཉིས་ཆ་དེ་གིས་སྦེ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ནད་རྟགས་སྟོནམ་ཅིག་སྨན་ཁང་ནང་ལུ་བྱོན་བརྟག་ཞིབ་དེ་ཚུ་མ་བཏུབ་བཏུབ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཏེ་ནད་གཞི་མི་ཐོབ་ནི་ཨིན་པས་ཟེར་ཞུ་ནི་ལགས། ག་དེམ་ཅིག་སྦེ་ནད་གཞི་དེ་ཐོབ་ཆིམ་འདྲཝ་ཅིག་འབད་བ་ཅིན་དང་པ་ཏེ་ནད་གཞི་ཐོབ་མི་ཁོ་ར་ལུ་ཏེ་གཟུགས་དང་འབྲེལ་བའི་གི་དཀའ་ངལ་དེ་ཚུ་ག་དེ་སྦེ་ཡོད་ག་དེ་ཚུ་ཡང་ག་ར་གིས་མཁྱེན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་རང་གི་ཕམ་སྤུན་ཆ་དེ་ཚུ་ལུ་ཡང་ཏེ་ད་ག་དེ་སྦེ་སྟབས་མ་བདེཝ་ཐོནམ་ཨིན་ན་དེ་ཚུ་ག་ར་གིས་ཏེ་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་ད་སྨན་བཅོས་ཀྱི་ཐབས་ལམ་ཡོད་དེ་ག་ར་འབད་རུང་ལ་ལུ་ཅིག་ཕྱི་རྒྱལ་ཁབ་ནང་ལུ་བྱོན་སྦེ་ཏེ་བརྟག་ཞིབ་དེ་ཚུ་འབད་དགོ་པའི་གི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་སྦེ་འགྱོ་བའི་སྒང་ལས་ཏེ་ད་སྟབས་མ་བདེཝ་ག་དེམ་ཅིག་འདུག་ག་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ག་ར་གིས་ཏེ་ད་དྲུང་འཚོ་གཉིས་ཆ་དེ་གིས་སྦེ་གསུངས་མི་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་མགྱོགས་པ་ར་ཏེ་ད་རྫོང་ཁག་20་གི་དྲུང་འཚོ་དང་དེ་བཟུམ་སྦེ་ར་ཏེ་ད་སྨན་གཡོགམ་དང་གསོ་བའི་གི་ལས་བྱེདཔ་ག་ར་ལུ་ཏེ་ད་ཁ་དང་འབྲེལ་བའི་གི་ཏེ་ཧེཌ་ཨེན་ནེཀ་ཀེན་སར་ཟེར་སླབ་མས་ལགས། དེ་ཚུ་དང་འབྲེལ་བའི་གི་བརྟག་ཞིབ་ཀྱི་སྦྱོང་བརྡར་བྱིན་ཚར་བའི་གི་ཤུལ་ལུ་ད་འདི་ནང་ལུ་ཡང་ཏེ་ད་ཉེན་ཁ་ཡོད་མི་གི་ཏེ་དཔེ་འབད་བ་ཅིན་ལོ་30་ལས་ཡར་བཅད་དེ་གིས་སྦེ་ཉེན་ཁ་མཐོ་སུ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི། དེ་ཚུ་ལུ་ཡང་ཏེ་ད་བརྟག་ཞིབ་འབད་ནི་གི་ཏེ་ལོ་རྒྱུས་འདུག་ཟེར་ཞུ་ནི། སྨན་ཁང་ནང་ལུ་ནད་གཞི་སོ་སོ་ཅིག་གི་དོན་ལུ་འོང་སྟེ་ག་ར་འབད་རུང་ཏེ་ད་ཁ་དང་འབྲེལ་བའི་ཀེན་སར་ཡོད་ག་མེད་ག་དེ་ཚུ་ཡང་བརྟག་ཞིབ་འབད་ནི་གི་ཏེ་ལས་རིམ་དེ་སྦེ་བརྟག་དཔྱད་འབད་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་བཟུམ་མའི་བརྟག་ཞིབ་འབད་བའི་གི་ནམ་དུས་ལུ་ཏེ་ད་ང་བཅས་ག་ར་གིས་འདི་རྒྱབ་སྐྱོར་ཕུལ་ཏེ་གིས་སྦེ་བརྟག་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ཆུ་ཚོད་ཀྱི་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། དེ་དང་གཅིག་ཁར་འཛམ་གླིང་ཁྲག་ཞལ་འདེབས་ཀྱི་ཉིནམ་དང་འབྲེལ་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་འབྲུག་མི་སྡེ་ཚན་ཚུ་གིས་མེན་མར་ལུ་སྤྱི་ལོ་2025་སྤྱི་ཟླ་3་པའི་སྤྱི་ཚེས་28་ལུ་ས་ཡོམ་རྐྱབ་པའི་ཤུལ་གྲོགས་རམ་འབད་བར་འགྱོ་ཡོད་པའི་མཐོང་སྣང་ཚུ་གཟིགས་ཚུགས། མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་རྒྱ་གནང་མི་དང་འབྲེལ་འབྲུག་གི་སྨན་བཅོས་སྡེ་ཚན་བདེ་སྲུངཔ་རྒྱལ་སྲུངཔ་དེ་ལས་མཁས་རིག་ཅན་ཚུ་གིས་གློ་བུར་སྨན་བཅོས་ཞབས་ཏོག་གཞི་བཙུགས་འབད་བར་འགྱོ་ཡོད་པའི་མཐོང་སྣང་ཚུ་སྤྱི་ཟླ་6་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་འབྲུག་གི་ནང་པའི་ལྟ་ཆེན་དང་ཆོས་དང་འབྲེལ་བའི་ལམ་སྲོལ་དེ་ལས་རྒྱལ་རབས་ཚུ་གི་དོན་དག་ཚུ་གཏིང་ཟབ་པ་སྦེ་ག་དེ་སྦེ་གསལ་སྟོན་འབདཝ་ཨིན་ན་ཌོག་ཊར་ཨ་རི་ཡ་ན་མ་ཀི་གིས་བཤད་ཡོད་མི་འདི་སྤྱི་ཟླ་6་པའི་སྤྱི་ཚེས་30་གི་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་བཙུན་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་བཙུན་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་གཉིས་པའི་གི་ཐོག་ལས་སྤྱན་འབུལ་ཕུལ་ནི་ཨིན་པའི་གི་རྒྱུན་ཆེན་གླུ་གཞས་ཐེངས་དང་པ་འདི་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་བཅའ་མར་གཏོགས་མི་ཚུ་གིས་ཊེ་ལི་གརམ་གྱི་ལིངཀ་ནང་ལུ་འགྱོ་ཞིན་ན་སྡེ་ཚན་ནང་ལུ་འཛུལ་ཞུགས་འབད་ནི་དང་ལྷག་པར་དུ་གཤམ་གསལ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་ནང་ལུ་འབྲེལ་བ་མཛད་དེ་གི་སྦེ་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། སུ་རེ་སུ་ར་འབད་རུང་མ་བཏུབ་བཏུབ་སྦེ་ཏྲ་ཏྲ་པཉྩ་ཏེ་བཞག་སྟེ་ཡོདཔ་ལས་ནཱ་བུ་ཡོངས་ཀྱིས་བཅའ་མར་གཏོགས་ནི་གི་ཐུགས་བཞེད་ཡོད་མི་ཚུ་གིས་འདི་ནང་བཅའ་མར་གཏོགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. Kuzuzangpo la and a very warm welcome to Dungtsho BBS in English, the program that brings you essential health information and medical insights. I'm Thong. So in today's episode, we're focusing on an important and growing health concern in Bhutan, head and neck cancer. So these types of cancers are usually often preventable, yet many of the cases are detected too late, making treatment even more difficult. So to address this, JDWNRH, in collaboration with the Ministry of Health, is working on building nationwide capacity for early detection. So currently, health assistants, general duty medical officers, dental hygienists and dental surgeons are being trained in five pilot dzongkhags. And to help us understand more about this training initiative and the head and neck cancer itself, its causes, some of the warning signs, preventive measures, and some of the steps that we can take to protect ourselves and our family, we are joined by two experts today. First, we have Doctor Gyan Prasad Bajgai, an oral medicine specialist, and next we have Doctor Phub Tsering, an ENT specialist from the JDWNRH. And thank you both of you for joining us today ལགས། So to begin with, my first question is to Doctor Gyan ལགས། So many of the people may not realize that oral cancer is grouped under head and neck cancer ལགས། So could you please explain why oral cancer is part of this category and how it connects with other cancers in the head and neck region ལགས? Okay. First of all, we'd like to thank Drungtsho BBS for giving us the opportunity. And in fact, we are blessed to be here today to share our thoughts with the public, with the people of Bhutan and abroad as well. So, exactly, the history why it is placed, oral cancer is placed in head and neck cancer, I don't know. Probably because of the anatomy, it falls in that region. But here we also have to know that brain cancer and eye cancer do not fall in head and neck cancer that is there. So in head and neck cancer, we are basically, we are concerned with cancers related to ear, nose, throat and oral cavity. So I think Doctor Phub will be in a better position to explain this one. Yes. So, Doctor Phub, talking about head and neck cancers, and as we now know that oral cancer is also grouped under this category ལགས. So, what other types of cancers fall under head and neck cancer ལགས? Yes. Thank you, Tsering. First of all, I would like to thank Drungtsho BBS for letting us participate in this public awareness program. I think both of us, we are trying our best to create awareness because we have come to believe that most of the cancers that come to us present late, and there are reasons behind that. And one of the commonest reason is lack of awareness among our population, so they present late. Now, with regard to head and neck cancer, so, in general, any cancer which, technically speaking, any cancer which is above the clavicle falls under head and neck cancer. And it's, as Doctor Gyan rightly pointed out, it is because of the anatomy, because it's all connected together. But there are two exceptions. One is the brain, and one is the cancer involving the eyeball. So these are separate, but otherwise, all cancers above the collarbone or the clavicle falls under the broad spectrum of head and neck cancers. And we are particularly concerned about oral cancer because it is one of the, so within head and neck cancers, we have different sites. So, based on our data and the research that we have carried in our own setting, there is enough evidence to suggest that most of the head and neck cancers in our country, the commonest site is thyroid cancer. Then next we have oral cancer. And it makes particularly important for us to focus on oral cancer because it's a very preventable disease. And it has a significant effect on our life. It causes life. There are a lot of challenges when it comes to treatment, but on the other hand, it's a very preventable disease. So as we go along the discussion, we will know why it is preventable and some of the steps that we can take to prevent oral cancer. Yes. Yes, so Doctor Gyan, according to Doctor Phub, oral cancer is one of the most common cancer under head and neck cancer. So, oral cancer often begins as a small sore or patch in the mouth. So, what are some of the changes in the mouth that people should not ignore ལགས? Okay. Now, when you talk of oral cancer, there are different signs and symptoms. We cannot specifically say that somebody develops some sort of patch, it is cancer. It's not that. But definitely we have to look for anything that is abnormal. First thing is we have to know the normal thing. Once you know the normal thing, then only you can find out the abnormal thing. So any change in color, either it is becoming white or red is more dangerous. Red is a, we know that's a red flag, no? Then it can be a patch, red and white, or there can be an ulcer or a tumor or a growth that grows very fast and that doesn't heal within a month's time. History is important, and the habits, most of the time the habits. So when you talk about habits, 90% of oral cancer is preventable. It is 90% of cancer is because of the behavioral factors. That is because of our behavior, the way of habits, consumption. As we said, as we discussed in the Dzongkha section, we said that chewing tobacco is one of the most important cause, followed by betel nut, betel quid, yes, and then we have alcohol. Now, only the 10% of cases are, let's say, they don't have good fate, let's say. It's either genetic or because of some other thing. But 90% is because of the behavioral factors. Yes. So, whenever a patient develops anything in the mouth, a sore or a swelling or anything, and that does not heal and that is growing very fast, that should be one concern. Yes. Another thing is change in the color, change in voice. A young person having loose tooth, that is one important thing which is often missed, loose tooth, okay? And change in voice, we said, bleeding from the mouth without any condition, without any risk factors or without any pre-existing conditions. So these are some of the things which we really need to look into. Yes. So, while doing this cancer screening training in the five Dzongkhags, yes, we have trained our health workers till the primary healthcare center, including dental surgeons, medical officers, health assistants, and whoever was available for the training, we have trained them, yes, so that at least they can go and spread the word, or they can send the patients to us at an early stage, because we are getting our patients at very, yes, late stages. Yes. So these are some of the signs and symptoms that we often come across the patients. Yes, yes. So, Doctor Phub, right now, Doctor Gyan mentioned some of the causes and risk factors of oral cancer or oral cancer la. So, are there again unique risk factors associated to head and neck cancer in our country la? Yes. So, as Doctor Gyan pointed out, so we have this lifestyle or behavioral related cancers. So here we are talking about the three main risk factors as mentioned by Doctor Gyan. So tobacco use, betel nut chewing, and alcohol. Now, if you consider head and neck, the anatomy or the region as a whole, there are a group of cancers in head and neck which are directly related to these risk factors. Yes. Now, first is oral cancer. Second is we also have something called, just behind the oral cavity, we have an area called oropharyngeal cancer. As you go down, then inside, normally when we say throat, it's a typical layman term, but as you go inside, technically again we can divide the throat into, there is an area called larynx, there is an area called larynx, basically the voice box, and there's also an area called hypopharynx, which is beginning of your food pipe. So those four areas are typically related to the risk factors which we have discussed. But there, on the other hand, the other group of head and neck cancers, for instance, thyroid cancer, we have cancers related to the salivary glands, for instance, parotid gland, submandibular gland. We also have cancers involving the nose, cancers involving the paranasal sinuses, cancers involving ear, you know. So these other subset of head and neck cancers are actually not related to these lifestyle related factors. So when we talk about preventable head and neck cancers, we are basically talking about those cancers which are related to lifestyle. Right. And if we can avoid those risk factors, it is preventable. But on the other hand, for instance, thyroid cancer, since it's not related to these risk factors, actually it's quite difficult to prevent. But our focus on those preventable cancers, which are directly related to the lifestyle factors that we are adopting on a daily basis. Yes. So, doctor also mentioned about some of the common head and neck cancers, mo la. So, any of them that are aggressive or fast spreading la? Yes. So I think that's a very important question, especially when we are talking about here awareness, you know, because generally the perception among the public is that, like, all throat cancer are same. Yes. All oral cavity cancer are same. Yes. But if you dissect it down and if you study a little bit more, there is a huge variation even within the same site cancers. For instance, when we talk about thyroid cancer, now thyroid cancer has, there are four main types of thyroid cancer. The commonest ones are called the papillary and follicular cancer. But there is also a very rare form of thyroid cancer. It's called anaplastic cancer. Now, if there are four patients suffering from thyroid cancer, now three of these patients are having the papillary or the most commonest kind of thyroid cancer, and one patient is having that worst form of thyroid cancer. So in this case, let us consider he is having anaplastic cancer. Now, there's a huge difference in the prognosis of these patients. Now, if you belong to the commonest type of cancer, you have a very good survival rate. So basically, after treatment, you have 95% chances of survival. On the other hand, if you are suffering from that very rare form of thyroid cancer, which is called anaplastic cancer, you won't live more than 6 months. So that's the dictum. So now the word that goes inside in our public is like, if you have thyroid cancer, supposing if somebody has dealt with that person, that patient who had that worst kind of cancer, then generally people believe that if you have thyroid cancer, you will die in 6 months. But that should not be the message that we should pass to the public. Yes. So we should know within cancer there are different types. Even in oral cancer, the disease biology is very, very different. If we consider four patients suffering from oral cavity cancer, Yes. their prognosis is again different. You know, it depends on the stage of the disease, it depends on the disease biology. So all these factors will come into play when we really wanted to say or when we want to predict which cancer will do good and which cancer will do bad. Yes, yes, doctor. Thank you, Doctor Phub-la. So, Doctor Gyaljen, do you observe any recent trends in the detection and treatment of oral cancer in the country, la? For an example, are the cases detected early, or has there been a shift in how they are being treated now, la? Okay. One of the reasons why we are doing this cancer training, oral cancer screening training is because we are getting patients at later stages. Yes. Either in advanced stages, that's stage 3 or stage 4. That is one reason why we are now, our cancer program, National Cancer Program, Ministry of Health has taken this step. Yes. So that we detect our patients at a very early stage or in the precancerous stage. We do not use this word precancerous anymore. Yes. We call oral potentially malignant disorders. These are conditions which has the potential to turn into malignancy, cancer, Yes. if they do not take care or if they do not stop their habits, okay? So, a person comes with a condition called oral submucous fibrosis. Let's take an example. For example, today I saw around eight patients, of which six were oral submucous fibrosis, and most of these cases are because of chewing betel nut. Betel nut and of course tobacco. Now, these people, if they also have the habit of chewing tobacco or they are into alcoholism or they do not stop the habit, chances of developing into cancer is very high. Yes. So we inform them, you have to stop your habit. And then if they stop their habit, we can treat them. So we have treated so many patients, and the prognosis is very good if we treat them in the early stage or in the potentially malignant condition. But once they develop cancer, as Doctor Phub mentioned in the Dzongkha segment, the prognosis is bad. Now, if it is in the stage 3 or stage 4, prognosis becomes even worse. So I think the surgical part and treatment part, I think Doctor Phub will be in a better position to answer. That's rightly, Doctor. Let's talk about the management part of head and neck cancer, la. So my question here is, does the treatment approach vary on the type and the location of the cancer, la? For an example, would a cancer in the throat be treated differently than the one in the tongue, la? Yes. So with regards to management, as you rightly said, there is a difference in the way how we treat cancer based on the location of the tumor. Now, the basic principle is if a particular area in the head and neck is accessible to surgery, then the first line of treatment is surgery. For instance, now we are talking about oral cavity cancer. Now, oral cavity is quite accessible. The area is quite accessible to surgical intervention. So wherein the choice of treatment is surgical. Now, if you go a little bit behind, so for instance, we have the oropharynx area, which is behind the oral cavity. Now, compared to oral cavity, the oropharynx is not that accessible to surgery, very difficult to reach there because we have to do a complete surgery. So accessibility makes a huge difference. So the more, I mean, the less accessible the disease is, the less it is amenable to surgery. So then the treatment of choice shifts from being a surgical intervention to a radiation or chemotherapy. That is one. Second thing, it depends again on the stage of the cancer. Now, for instance, if you consider cancer of the throat, so throat, technically we are talking about laryngeal cancer or hypopharyngeal cancer. Now, if it is a laryngeal stage 1, stage 2 cancer, here the treatment of choice is, because it's an early cancer, the treatment of choice is radiation. Now, why radiation? Because when we talk about, you know, throat, if you do a surgery in the throat, there is a high chance that the patient will lose voice because you are taking out the voice box, you know. So there is a huge morbidity associated with surgery. Yes. On the other hand, in early stage disease, radiation has equal efficacy compared to surgery. So that's why in early stage disease in the throat, normally we would prefer having radiation as a treatment of choice in early stage disease compared to surgery because of the morbidity associated with surgery. Now, if it is a late stage disease in the throat, then definitely the radiation or chemotherapy can no longer can handle disease. So we have to do surgical intervention. So the area, the treatment of choice will definitely depend on the type of cancer, where it's located, and the stage of the disease. And based on that, we customize the treatment as per the patient's, you know, the reasons that we have already discussed. Yes, yes, doctor. So, Doctor Gyan, currently, JDWNRH is working closely with ministry in giving trainings to health workers across the country. So, would you like to talk about this initiative a little more, la? Okay. This is a pilot project. Actually, then now the step is being taken by the National Cancer Control Program from Ministry of Health. In the past, there were some flagship programs for stomach cancer, cervical cancer, but somehow this oral cancer was not included there. But since two of us dealing, we are dealing with the cancers, we have been seeing the patients. Actually, two of us actually we requested them, if there is a means, let's do this also. And yes, as we suggested, we got a very positive response from the cancer program, and then because of which we have already trained our healthcare personnels till the primary healthcare center. Yes. So when we say primary healthcare center, I think it is a five-bedded BHU, basic health unit, primary healthcare centers. So we are training our health staffs till the five-bedded hospital, 10-bedded hospital, or a district hospital. We are training everywhere, all the health personnels. We have finished in five districts, Samtse, then we have finished Chukha, we have finished Sarpang, and we have finished Trashigang and Wangdue Phodrang. But after finishing these five dzongkhags, we have still a few people who are left behind because of either there was no one at the facility or because of some reasons. Yes. And we are also going to do for them next week. The training will be held in Gelephu. Yes. So we already have some patients also there. So, So, doctor, is it just Gelephu or is there a plan to expand it nationwide? Yes, yeah. So this is a pilot project. Yes. Once we complete this pilot project, yes, we have plans to extend to all the 20 districts. Yes. So the other 15 districts will be done later. So now, right now, we have trained these people from the five districts, but we are aiming to train all the health personnel of the 20 districts. Yes. So does this training initiative include special service care package as well? Do you give screening services to people coming for routine checkups along with training la? Okay. Here, actually now, when we go from the program site, we have targeted screening. Yes. Targeted screening is after once we are done with the training, yes, we'll be going to the communities and then screening. So more than 30 or more than 35, because earlier we discussed that we would be doing more than 30 who have the risk factors, but later on we realized that we should be doing to all the people more than 30 years age. That is targeted screening. Then we have opportunistic screening. Somebody comes with toothache, or somebody comes with stomach ache, but the health personnel is trained. So while he's treating the toothache or the stomach ache, he also examines the mouth, and if there is something suspicious, he will also look into it. Yes, so we have extended the service till that level. Yes. And if it is beyond their scope, we have groups now. We have WhatsApp groups, and we have included all these health personnel group-wise. Like, for example, for Sarpang Dzongkhag, we have a Sarpang Dzongkhag group. Yes, yes. If there are any suspicious cases, they can take the pictures, of course, with their permissions. They can post in the group, and then we can comment on do's and don'ts. Yes. So we have given them all this access, yes, and they can reach us anytime. So, especially now, if I'm doing some procedure, I won't be reachable. If Doctor Phub is doing some surgery, he won't be reachable. But at the end of the day or by next day, as soon as we get time, we respond to them, and then we tell them that this patient needs referral, this whatever is. And what has happened with this screening is we are already seeing increasing number of patients visiting us and availing the services. Yes. And the services, even the laboratory services, has really improved. Yes. In the past, it used to take sometimes even a month. That's right. But now we are getting, in suspected cancer cases, urgent cases, yes, we are getting reports in 3 to 4 days. And by 10 days or 2 weeks, patient is getting treated, even the surgery is done. Yes. So there is a thing, expedited service is there. Yes, yes. So, Doctor, so you have worked closely with the primary health workers during the training. So how confident are they in identifying early warning signs during routine checkups at their center or post la? Yes. So, when we talk about primary health workers, we are talking health professionals who are placed in the district, who are placed in the BHUs, even right up the grassroots level. Yes. Because they have to see so many cases, a spectrum of cases. So, for instance, a health assistant who works in a BHU would have to attend to maternity cases, pediatric cases, you know, a breadth of cases, and they cannot just focus on cancer. So that's why, when they don't have exposure to cancer-related training, so that's where we come in, and we don't, our health workers, for not being aware of some of these interventions that we have in place. So the training is very, very basic. Yes. So basically, and I have to say that we are in a much better position. So, the National Cancer Control Program, we have very proactive program officers there who are actually, you know, leading this program, and we are giving the technical support. And since the training is very, very, very basic now, if we compare what we are doing with what has happened in other countries, for instance, in India, they have, in Kerala, particularly in state of Kerala, they have done a nation, I mean, screening in the state of Kerala involving all those people who are more than 35 years of age with risk factors. And there they train the ASHA workers, you know. So they are actually not health workers. Yes. So they are actually, some of them are class 12 pass out without any health background. So they give just 2 weeks of training and then that's how they screen. But we are in a much better position. We have properly trained health officials, professionals who have actually you know, well trained in most of other aspects of healthcare. So we just have to give some basic training for them, how to examine, yes, how to suspect, you know, when somebody comes with some early features of oral cancer. So we really hope that this training is very effective, because this is very basic and this is something which is very, very doable by a basic health worker. So we are very positive on early detection once we cover up the entire, you know, length and breadth of the country after escalating this training program further into other districts apart from the pilot districts. So, Doctor, what's the date that people should mark so that they can take this opportunity to get screened for head and neck cancer la, those who are at high risk? The next project, according to Doctor Gyan, is moving towards Gelephu. So, yes, what do you have to say for the people residing there la? Yes. So, here currently we are just focusing on the training part. Yes. So we have, as a pilot project, we have trained health workers in the five districts. Yes. Now, there are some health workers who have missed that training. So, for instance, we have trained people in Sarpang, Trashigang, Chukha, you know, Samtse. So health professionals who have missed training in those, during those training programs, we are again training them in Gelephu this time. So, yes, we want to ensure that 100% of the health workers in these districts are first trained. Yes. Now, we have not rolled out in the sense we have not actually actively gone out for targeted screening for now. So for now, our focus is on the training part. Yes. But definitely the program, the cancer control program will again roll out the screening part, which is actively going and chasing the case. So, yes, we have, at the moment, we have not gone into that stage. Yes. Currently, we are just limited to training part. Definitely, we have plans to actively go and chase for cancer for people who are more than 30 years of age. Yes. But since they are already trained, we also have opportunistic screening in place, which is already mentioned by Doctor Gyan, where somebody comes to a health worker now, right, particularly in, yes, these five districts, they come for some other reason. But since our health workers are already trained how to detect a cancer in the oral cavity, so we, yes, already have, we are already seeing some results. Yes. Some of them, they take pictures and post in the WhatsApp group. So we, yes, give our opinion, and in that way, we are being able to expedite, you know, the process of seeing these suspected cases of oral cancer. Yes. So lastly, Doctor Gyan, unfortunately, so looking ahead, although the question is specific to programs from the ministry, but you as a health worker, from your perspective, how can you sustain such early screening program in the country la? Of course, now, this training is one of the factors of sustainability. Yes. Because now when you come to the apex hospital, let's say oral medicine specialist, I'm there, I have one junior, and head and neck surgeon, we have, yes, just one surgeon. When we train these people at the grassroots level, we are quite optimistic that we will catch our patients at a very early stage. And my message to our people is they should not wait for the program to roll out everything. If they have any red flag signs, yes, they should visit the nearest hospital. Yes, yes. And since we have trained people, we are very sure that these people will direct them to the right path. Yes. So finally, Doctor Phub, now that some of the health workers are trained in early detection of these cancers, so what do you expect these move impacting referral cases la? Of course, the higher level of evaluation and investigation, and also the treatment and management part is done here at JDWNRH. So how do you think this initiative will improve the referral cases la? So the ultimate aim of this project is to reverse the way how we see the patients. Yes. Currently, we are seeing 80 to 90% of the cases we are seeing in late stage, yes, stage 3 and 4. Yes. And we are seeing very less number of early stage disease, stage 1 and 2. Yes. Now, through this training initiative, we want to equip our health workers. Yes. Through a training, through a public awareness program like Drungsub BBS, we want to create awareness. Yes. And ultimately, our aim is to reverse that equation. Yes. Now, instead of seeing 80 to 90% of late stage disease, through this initiative, we want to see 80 to 90% of early disease, so that the treatment is straightforward, less morbid for the patient, less cost for the patient, and ultimately improving the overall survival of the patient. So that is our ultimate aim. Yes, thank you so much, Doctor Phub and Doctor Gyan, for your time today. And to the viewers watching at home, that's all for today's episode. Thank you so much for watching. Until next time, take care. Goodbye la.